ཡ་ལགས་སོ། སྐུ་གཟུགས་བཟང་པོ་ལགས། ད་ཁ་ཙ་གི་འཕྲོ་མཐུད་ཞུ་གེ་སྨོ་ཤིག་ལགས། ད་དེ་ལས་གླིང་གེ་སར་རྒྱལཔོ་འདི་ད་དེ་ལས་ནཱ་ལས་མར་ཧོར་གྱི་ད་ཁ་ཐུག་ནང་ལས་མར་སྦེ་རིམ་པ་བཞིན་དུ་བྱོནམ་ད་ལུ་དེ་ལས་ཏེ་ཐོག་ལྷ་ཟེར་མི་ཅིག་ཡོད་ཟེར་སླབ་མས། ད་ཨ་ནི་གི་ནང་ན་ལུ་ཏེ་ས་གོ་འདི་ནང་ལུ་ཏེ་ས་གོ་སྟོངམ་ས་སྟོང་རི་སྟོང་ཨིན་དོ་མས། ཨ་ནི་ཚུ་ནང་ལུ་ཏེ་བུམ་པ་དཀར་ཆུང་ཟེར་ང་བཅས་འབད་བ་ཅིན་མཆོད་རྟེན་བཟུམ་ཅིག་ཨིནམ་བཟུམ་ཅིག་འདུག། ད་ཨ་ནི་གི་རྩ་བ་ལས་མར་སྦེ་བྱོན་ཡི་ཟེར་ཨིན་པས་ལགས། ད་ཨ་ནཱ་མར་བྱོནམ་ད་ལུ་ཏེ་ས་གོ་ཨ་ནི་ནང་ལྷོདཔ་ཅིག་ཏེ་རྟ་ཆིབས་རྟ་རྐྱང་རྒོད་འདི་གིས་ཕར་བལྟ་སྟེ་གི་སྦེ་རྩ་ལས་འགྱོ་མ་བཏུབ་ཟེར་སླབ་མས་ལགས། རྡོབ་སྒྲིག་སྟེ་གི་སྦེ་སྡོད་དེ་གི་སྦེ་རྩ་ལས་འགྱོ་མ་བཏུབ་ཟེར། ད་དེ་ལས་ཏེ་དཔོན་གེ་སར་རྒྱལཔོ་འདི་གིས་ཏེ་ང་བཅས་འབད་བ་ཅིན་རྟ་གི་རྟ་ལྕག་ཨ་ནི་རྟ་ལྕག་འདི་ཐེངས་མ་གཅིག་དེ་ལས་ཏེ་རྟ་འདི་ཁ་ལུ་བླུགས་ཅི་ཨིན་ཟེར། ད་སླབ་ཐངས་ཅིག་ཨིན་མས་ལགས། གཅིག་བླུགས་ཅི་གཉིས་ཡར་འཕྱར། ལྟོ་ར་ཉན་མ་བཏུབ་པ་ཅིན་གསུམ་བླུགས་ཅི་ཨིན་ཟེར་སེམས་ཁར་བཞག་སྦེ། ད་ཨ་ནི་སྦེ་འབད་རུང་རྟ་འདི་གིས་འགྱོ་མ་བཏུབ་ཞིནམ་ལས་དེ་ལས་ཏེ་ང་བཅས་འབད་བ་ཅིན་རྟ་གི་སྲབ་འཐེན་དེ་ལས་སྟོབས་སྒྲིག་སྟེ་གི་སྦེ་ཐེངས་མ་གཅིག་པོ་ཕར་ད་ཕུད་བཏང་ནི་བཟུམ་སྦེ་རྟ་ཁར་ཞོན་ནི་ལག་རྗེས་ཡོད་མི་ཅིག་ཨ་ནི་སྦེ་འབད་ནི་ཡོད་དོ་མས། དེ་སྦེ་འབད་རུང་རྟ་འདི་གིས་རྩ་ལས་ར་འགྱོ་མ་བཏུབ་པའི་ཁར་ལུ་མིག་ཏོ་ནང་ལས་མར་མིག་ཆུ་ཟེར་བ་ཅིག་གནམ་མེད་ས་མེད་ཐོན་སྦེ་ཏེ་རྩ་ལས་ར་ཕར་འགྱོ་མ་བཏུབ་ཟེར་ཨིན་པས་ལགས། དེ་ལས་ཏེ་གེ་སར་རྒྱལཔོ་འདི་ཡ་ག་ཅི་ཟེར་མི་འདི་ཨིན་ན་ཟེར་ད་ཨ་ནི་སྦེ་ཐུགས་རྗེ་དེ་ལས་ཏེ་གནང་བཞུགསཔ་ད་འབད་བ་ཅིན་ཏེ་ད་ཨ་ནི་ས་གོ་འདི་ཨ་ནི་བུམ་པ་དཀར་ཆུང་ཟེར་མི་འདི་གི་ལམ་གྱི་ལྟག་ལུ་ཏེ་ཨ་ནི་གི་སྟོང་ཉིད་བོན་ཆུང་ཟེར་མི་འདི་གི་ཏེ་མཆོད་རྟེན་ཅིག་ཡོད་ཟེར་སླབ་མས། ཧེ་མ་བདུད་ཀྱི་ཁ་གནོན་སྦེ་དེ་ནང་ལུ་བདུད་ཀྱི་ཁ་གནོན་སྦེ་བཞེངས་བཞེངས་པའི་གི་རྫུ་འཕྲུལ་གྱིས་སྦེ་བཞེངས་བཞེངས་པའི་གི་མཆོད་རྟེན་བསྐལ་པ་སྟོང་ཕྲག་གི་བར་ན་ཀོ་ལུ་བཤིག་མ་ཚུགས་མི་གི་མཆོད་རྟེན་ཅིག་ད་ཨ་ནི་ནག་པོ་བདུད་འདི་ཚུ་ཁ་ཡར་བཏང་མ་བཅུག་ནི་གི་དོན་དག་ལུ་ཏེ་བཞེངས་བཞེངས་པའི་གི་མཆོད་རྟེན་ཅིག་ཡོད་ཟེར་མས། ད་ཨ་ནི་མཆོད་རྟེན་འདི་གི་ཏེ་ང་བཅས་ར་བཟུམ་ཅིག་འབད་བ་ཅིན་ཏེ་གི་ནང་དུ་ཚལ་མ་རྩྭ་དང་ད་ཨ་ནི་འདི་གི་འབག་གི་སྦུག་ལུ་ཏེ་རྒྱ་ཚ་ཞལ་དཀར་འདི་གེ་སར་རྒྱལ་པོའི་གི་ཕོ་རྒནམ་ཏེ་རྒྱ་ཚ་ཞལ་དཀར་འདི་ཏེ་གཞན་ཁོ་ཏེ་སྐྱེས་བུ་ཅིག་ཨིན་ཟེར་སླབ་མས། ཏེ་ཁོ་ལུ་ག་ཏེ་སྐྱེ་ས་ཅི་རུང་ར་རང་དབང་ཡོད་པའི་གི་ཏེ་སྐྱེས་བུ་ཅིག་ཨིན་ཟེར་མས། ཨིན་ས་ཅི་རུང་ར་ད་ཨ་ནི་ང་བཅས་ར་ཤི་རནམ་ད་ལུ་ཤི་ནི་གི་སེམས་འདི་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་གི་ཐོག་ལུ་ཤི་ནི་མི་འོང་ཟེར། ག་དེམ་ཅིག་སྦེ་དེ་མ་ཉིནམ་དགེ་བ་ཤུགས་སྦེ་འབད་ས་ཅི་རུང་ར་ལོག་ཤི་རནམ་ད་ལུ་སེམས་འདི་ཨ་ནི་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་གི་ཐོག་ལུ་ཤི་བ་ཅིན་དེ་ལས་ཏེ་སྐྱེ་བ་འདི་གང་མེད་གོང་མེད་སྦེ་ལེན་འགྱོཝ་ཨིན་ཟེར། ད་ཨ་ནི་སྦེ་སླབ་མི་འདི་ཏེ་ད་ཨ་ནི་ཚུ་དང་ཅོག་ར་གཅིག་པས། ད་ཨ་ནི་འདི་ཏེ་དཔོན་རྒྱ་ཚ་ཞལ་དཀར་འདི་ནཱ་ཏེ་ཤར་ཁོ་གི་སེམས་འདི་ཞེ་སྡང་གི་ངང་ལུ་ཤི། ལྷག་པར་དུ་ཧོར་གུར་དཀར་རྒྱལཔོ་འདི་ཁོ་གིས་བསྒྲལ་ར་བསྒྲལ་ནི་སྦེ་ཏེ་བྱང་ཆ་ཨ་ནི་གུར་དཀར་རྒྱལཔོ་འདི་ཤུལ་ལུ་ལུས། ད་ཨ་ནི་གི་ཞེན་ཆགས། དེ་ལས་ཏེ་མནའ་ཟེརཝ་ཅིག་ཟ་མནའ་ལས་འགལ། ཏེ་ལེ་ཤ་ཅིག་ར་འབད་ཡི་པ་ཏེ་སྨོ་ཤིག་ལགས། རྒྱ་ཚ་ཞལ་དཀར་འདི་ཁོ་ར་དཔོན་ཨིན་ས་ཅི་རུང་ར་གནམ་མེད་ས་མེད་ཐུགས་གཏུམ་དྲགས། ད་ཨ་ནི་འབད་ནི་འདི་གིས་དེ་ལས་ཏེ་མནའ་ལས་འགལ། གེ་སར་རྒྱལཔོ་འདི་གིས་མ་འབད་ཟེར་མི་ཚུ་འབད། ད་ཨ་ནི་འབད་ཟེར་མི་འདི་ཚུ་ཁོ་གིས་འཐུས་ཤོར། ཨ་ནི་འདི་ཚུ་དེ་ལས་ཏེ་བདུད་ཀྱི་ཁ་རླངས་ཕོག་སྟེ་གི་སྦེ་ད་ཨ་ནི་གི་རྐྱེན་གྱིས་སྦེ་ཏེ་ཁོ་གཤགསཔ་ད་ལུ་དེ་ལས་གཞན་འདི་གིས་གཞན་ཏེ་ཁོ་རའི་གི་བློན་ཆེན་ཁོ་རའི་གི་བློན་པོ་དེ་ལས་ཏེ་འདན་མ་བྱང་ཁྲ་འདི་གིས་དེ་ལས་ཏེ་འཕོ་བ་གནང་སྟེ་གི་སྦེ་ལམ་སྟོན་འབད་ཡི་ཟེར་སླབ་མས། ལམ་སྟོན་འབད་ས་ཅི་རུང་ར་དེ་གི་སྐབས་ལུ་ཏེ་ལམ་སྟོན་འདི་ག་དེ་སྦེ་འབད་ས་ཅི་རུང་ར་ཁོ་རའི་གི་ལས་ཀྱི་སྒྲིབ་པ་དང་འཕྲལ་གྱི་རྐྱེན་གནམ་མེད་ས་མེད་ཤུགས་ཆེ་ནི་འདི་གིས་སྦེ་དེ་ལས་ཏེ་ལམ་དེ་ལས་ཏེ་ལེགས་ཤོམ་ཁ་ལས་མར་ཚུད་མ་ཚུགས་པར་ཏེ་རྒྱ་ཚ་ཞལ་དཀར་འདི་ད་ཨ་ནི་ཏེ་ཧོར་དང་གླིང་གི་ས་གོ་གི་ཨ་ནི་ཚུ་ནང་ལུ་དམག་རྐྱབ་སའི་ས་གོ་ནང་ལུ་མར་ལུ་དེ་ལས་ང་བཅས་ར་བཟུམ་ཅིག་འབད་བ་ཅིན་བྱ་གི་སྐྱེ་བ་ལེན་ཏེ་གི་སྦེ་ཏེ་བྱ་འདི་དོ་རུང་བྱ་ཁྲ་ཟེར་ང་བཅས་འབད་བ་ཅིན་རྫོང་ཁ་ནང་འབད་བ་ཅིན་ཨ་མ་ལུག་རྫི་ཟེར་མི་འདི་མས། བྱ་གིས་བྱ་བཟུང་ས་མི་གི་བྱ་ཁྲ་ཟེར་ཅིག་འདུག་པ། ད་ཨ་ནི་གི་སྐྱེ་བ་ལེན་ཏེ་གི་སྦེ་ད་ཨ་ནི་ནང་ལུ་ཏེ་སྡོད་དགོཔ་ཐོན་ཡི་ཟེར་ཨིན་པས་ལགས། ཨ་ནི་ས་གོ་འདི་ནང་ལུ་མར་ལུ་ཏེ་ཁོ་ཡང་ཨ་ནི་ནང་ལུ་འཁྱམས་ཏེ་གི་སྦེ་དེ་ལས་ཏེ་སྐྱེ་བ་གཞན་ཁ་ལུ་ལེགས་ཤོམ་སྦེ་ལེན་འགྱོ་མ་ཚུགས་པར་བྱ་གི་སྐྱེ་བ་ལེན་ཏེ་གི་སྦེ་ད་ཨ་ནི་སྦེ་འདི་ནང་ལུ་ཏེ་སྡོདཔ་ད་ལུ་ཏེ་ཁོ་ཡང་ཨ་ནི་ང་བཅས་བཟུམ་ཅིག་འབད་བ་ཅིན་ཚལ་མ་དང་འབག་དང་རྩྭ་གི་སྦུག་ལས་སྦེ་ད་ཨ་ནི་སྦེ་ཚང་བཅའ་སྟེ་ཚར་གཅིག་འབདཝ་ད་ལུ་ཁོ་ཡང་ཨ་ནཱ་ལས་ཡར་བལྟཝ་ད་འབད་བ་ཅིན་དེ་ལས་ཁོ་གི་བྱ་འདི་གིས་ཏེ་རྒྱ་ཚ་ཞལ་དཀར་གྱི་སྐྱེ་བོ་བྱ་འདི་གིས་གེ་སར་རྒྱལ་པོའི་གི་དབུ་གི་དེ་ལས་ཏེ་རྨོག་ཞྭ་གི་དར་ཕྲུ་འདི་དར་འདི་ད་ཨ་ནི་ཁོ་གིས་དེ་ལས་ཏེ་མཐོང་ཅི་ཟེར་ཨིན་པས་ལགས། བྱ་འདི་གིས། ད་ཨ་ནི་མཐོངམ་ད་དུས་མཉམ་དུ་དེ་ལས་ཏེ་ཧོར་གྱི་མི་དམག་ནང་ཤི་ཤིཝ་འདི་ཚུ་ཡང་ད་ཨ་ནཱ་ཕར་ལུ་དེ་ལས་ཏེ་ལ་ལུ་བྱ་གི་སྐྱེ་བ་ལེན། ལ་ལུ་ཏེ་སེམས་ཅན་འདྲ་མ་འདྲ་གི་སྐྱེ་བ་ལེན། ད་ཨ་ནི་སྦེ་ལེ་ཤ་ཡོད་དོ་མས། ཏེ་ཨ་ནི་འདི་ཚུ་དོ་རུང་ཏེ་ཧེ་མ་གི་ཚེ་ཧེ་མ་གི་བག་ཆགས་ཀྱིས་སྦེ་མི་སྦེ་སྡོད་པའི་གི་སྐབས་ལུ་རྒྱ་ཚ་ཞལ་དཀར་འདི་གིས་ཧོར་གྱི་དམག་ག་དེམ་ཅིག་བསད་ཅི། ད་ཨ་ནི་གིས་སྦེ་ཁོ་རྒྱ་ཚ་ཞལ་དཀར་ཁོ་ར་ལམ་ལེགས་ཤོམ་ཁར་འགྱོ་མ་ཚུགས་པར་བྱ་གི་སྐྱེ་བ་ལེན། ཧོར་གྱི་དམག་ཤི་མི་ཆ་ཁྱབ་ཨ་ནཱ་ཕར་ལུ་བྱ་དང་བྱི་ཅུང་གི་སྐྱེ་བ་ལེན་སྡོད་མི་ཚུ་དོ་རུང་ཚེ་ཧེ་མ་གི་བག་ཆགས་འདི་གིས་སྦེ་འབད་ཞིནམ་བྱ་གི་སྐྱེ་བ་ལེན་རུང་དོ་རུང་ཏེ་ཨ་ནི་ཧོར་གྱི་འདི་ཚུ་བསད་ནི་གི་སྣང་བ་འདི་ཤར་ཏེ་གིས་སྦེ་འབད་ཞིནམ་ཏེ་ཨ་ནི་ཚུ་བདའ་སྟེ་གིས་སྦེ་འོང་མི་གི་ཤུལ་ཁ་ལུ་ཨིན་ཟེར་སླབ་མས། ཏེ་ད་ཨ་ནི་དཔོན་གེ་སར་རྒྱལ་པོའི་གི་དེ་ལས་དབུ་གི་དར་ཕྲུག་འདི་མཐོངམ་ཙམ་ཅིག་གིས་ར་གནམ་མེད་ས་མེད་ཏེ་བྱ་འདི་ཕྱི་གི་བྱ་འབད་ས་ཅིག་རུང་ར་ནང་ན་གི་སེམས་འདི་དེ་ལས་མི་བཟུམ་སྦེ་ར་གསལ་ཏོག་ཏོ་ཡོད་པའི་ཨིན་ཟེར་ཨིན་པས་ལགས། ཚེ་ཧེ་མ་གི་སྐྱེ་བ་དྲན་སོངམ་སྦེ་ར། དེ་འབད་ནི་འདི་གིས་གེ་སར་རྒྱལཔོ་འདི་གིས་ད་ཨ་ནི་དབུ་གི་དར་ཕྲུག་འདི་མཇལཝ་ཙམ་ཅིག་གིས་ར་ཁོ་གནམ་མེད་ས་མེད་ང་བཅས་བཟུམ་ཅིག་མེན་པ་ཅིན་རང་དབང་མེད་པར་སེམས་ཀྱི་གཏིང་ལས་ར་ཏེ་དགའ་བ་ཅིག་འོང་སྟེ་གིས་སྦེ་ད་ཨ་ནི་དེ་ལས་ང་བཅས་བཟུམ་ཅིག་འབད་བ་ཅིན་ཧང་སྟོང་པ་སྦེ་འབད་ཞིནམ་དེ་ལས་ཏེ་གེ་སར་རྒྱལཔོ་འདི་གིས་དེ་ལས་ཏེ་ཁོ་རའི་གི་ནུ་གཅུང་གེ་སར་རྒྱལཔོ་འདི་ཨིནམ་ཤེས་ཏེ་གིས་སྦེ་ཏེ་མཇལ་དགོ་མནོ་བའི་ཟུག་གིས་སྦེ་ཕྲང་ཕྲང་ས་ར་གེ་སར་རྒྱལ་པོའི་གི་དེ་ལས་ཏེ་གཞུ་འདི་ཁ་ལུ་ཕྱག་གི་གཞུ་འདི་ཁ་ལུ་དེ་ལས་བྱ་འདི་གིས་ད་ཨ་ནི་སྦེ་ཐེངས་མ་བཅུ་པོ་ཤུགས་ཏེ་ཨ་ནི་སྦེ་དེ་ལས་ཏེ་བབས་ཏེ་གིས་སྦེ་ཨང་ཁ་ཆག་ཐོན་ཡི་ཟེར་ཨིན་མས། དེ་གི་སྐབས་ལུ་གེ་སར་རྒྱལཔོ་འདི་གིས་བལྟ་ཞིབ་ག་ནི་མ་བྱས་པར་ཏེ་རྒྱ་ཚ་ཞལ་དཀར་གྱི་ཁོ་རའི་གི་ཕོ་རྒནམ་རྒྱ་ཚ་ཞལ་དཀར་གྱི་སྐྱེ་བོ་ཨིནམ་དེ་ལས་ཏེ་སེམས་ཁ་ལུ་མ་ཤར་བར་འབད་ཞིནམ་དེ་ལས་གེ་སར་རྒྱལཔོ་འདི་གནམ་མེད་ས་མེད་དགོངསམ་ཁྲེལ་ཅི་ཨིན་ཟེར་ཨིན་པས་ལགས། ཝའི་ཧོར་གྱི་མི་འདི་ཚུ་གིས་ཏེ་ང་ལུ་ཚོད་ལྟ་ང་ལུ་གནོད་འཚེ་ག་ཅི་མི་འབད་ནི། ཧོར་གྱི་བྱ་ཨ་ནི་བཟུམ་ཅིག་གིས་ང་ལུ་ཚོད་ལྟ་ནི་གི་རྩིས་རྐྱབ་སྟེ་གིས་སྦེ་ངེ་གི་གཞུ་གི་ཁ་ལུ་ད་ཨ་ནི་སྦེ་ཆག་འོངམ་ཨིན་མས་ཟེར། དེ་ལས་ཏེ་ཐུགས་རྗེ་གནང་དེ་ལས་དགོངསམ་ཁྲེལ་ཞིནམ་དེ་འཕྲོ་ལས་ར་དེ་ལས་ཏེ་མདའ་རྒོད་བྱ་རྒོད་ཀྱི་སྒྲོ་འབད་མི་གི་ཏེ་མདའ་ཡོད་ཟེར་མས། ཕར་བཏང་ཞིནམ་ཚུར་ལོག་ཤེས་མི། ཨ་ནི་བཏོན་མི་ཤུལ་དེ་ལས་ཏེ་བྱ་འདི་གིས་འདི་གིས་སྦེ་བཏང་བྱིན་ནི་འབདཝ་ད་དེ་ལས་ཏེ་བྱ་འདི་གིས་ཡར་འཕུར་ཡར་སོ་ཡི་ཟེར་མས། འཕུརཝ་ད་ལུ་ཏེ་གེ་སར་རྒྱལཔོ་འདི་གིས་ཨ་ནི་གིས་བཏང་བྱིན་ནི་འབདཝ་ད་ལུ་དོ་རུང་ཏེ་རྟ་རྐྱང་རྒོད་འདི་གིས་རྟ་རྐྱང་རྒོད་འདི་ང་བཅས་བཟུམ་ཅིག་ཐེངས་མ་གཅིག་གེ་སར་རྒྱལཔོ་འདི་གིས་མདའ་བཀང་བཏངམ་ཅིག་ཁོ་གིས་སྤར་བཏང་སྟེ་ཁོ་གཡོ་བཏང་མི་ཤུལ་མདའ་འདི་ཏེ་བྱ་འདི་ཁ་ལུ་མ་ཕོག་ཟེར་སླབ་མས་ལགས། བྱ་འདི་ཁ་ལུ་མ་ཕོག་པར་མདའ་འདི་བར་ན་ཀོ་ལུ་ཕར་ཐལ། ཏེ་བྱ་འདི་གིས་ཡར་ནམ་མཁའ་ལུ་ལྡིང་ཡར་སོ་ཡི་ཟེར་ཨིན་པས་ལགས། ད་དེ་ལས་ཏེ་དེ་གི་སྐབས་ལུ་དེ་ལས་ཏེ་རྟ་རྐྱང་རྒོད་འདི་གིས་གེ་སར་རྒྱལཔོ་འདི་ལུ་དེ་སྦེ་ཞུ་ཡི་ཟེར་མས། ཨའུ་དཔོན་གེ་སར་རྒྱལཔོ་ཟེར་སླབ་པས། ཁྱོད་མགུ་ཏོ་ནང་ཀླདཔ་ར་མིན་འདུག་ཟེར། ང་ཁྱོད་དེ་བ་མནོ་བསམ་བཏང་ནི་མཁས་དྲགས་ཅིག་དང་དེ་བ་སེམས་གསལཝ་ཅིག་ཡོད་ཟེར་མནོ་སྡོད་པས། ཁྱོད་མགུ་ཏོ་ནང་ཀླདཔ་མིན་འདུག་སྨ་རེ་ཟེར། ད་ལྟོ་ཁྱོད་ལུ་གཞུ་ཁར་ཆགས་མི་གི་བྱ་འདི་ཁྱོད་རའི་གི་ཕོ་རྒནམ་དཔོན་རྒྱ་ཚ་ཞལ་དཀར་ཨིན་པས་ཟེར། ད་ཨ་ནི་སྦེ་ཕོ་རྒནམ་རྒྱ་ཚ་ཞལ་དཀར་འདི་ནུ་གཅུང་ཁྱོད་འབད་སར་ཁོ་འོངམ་ད་ལུ་ཁྱོད་མཐའ་ཐུག་གི་ལཱ་ཨ་ནི་བཟུམ་ཅིག་འབདཝ་མས། ཁྱོད་ཀྱིས་འབད་མི་ལཱ་འདི་མ་བཟང་སྨ་རེ་ཟེར། ཁྱོད་ཀྱིས་འབད་མི་གི་ལཱ་འདི་ལེགས་ཤོམ་ཅིག་མ་འགྱོ་སྨ་རེ་ཟེར། ཨའི་ཟེར་ད་དཔོན་རྒྱ་ཚ་ཞལ་དཀར་གནམ་བཟུམ་འདི་ད་ད་རེས་ཨ་ནི་བཟུམ་འདི་ཏེ་དུས་ཚོད་ཨ་ནེམ་ཅིག་ནང་ལུ་ད་བྱ་གི་གཟུགས་བླངས་ཏེ་སྡོད་དགོ་མི་གི་ལུས་བླངས་སྡོད་དགོ་མི་གི་དེ་ལས་ཏེ་དུས་ཚོད་ཁར་ལུ་ལྷོད་སོ་ལོ་ཟེར། ད་ཏེ་སྡོད་སའི་གི་ས་གོ་མི་མེད་ལུང་སྟོང་ས་སྟོང་རི་སྟོང་ནང་ལུ་ད་ཨ་ནི་སྦེ་དེ་ལས་ཏེ་སྡོད་སའི་དེ་ལས་ཏེ་ཚལ་མ་དང་ད་ཨ་ནི་བཟུམ་གྱི་སྦུག་ལས་ཕར་དེ་ལས་ཏེ་ཟ་ནི་ད་ཨ་ནི་བཟུམ་ཅིག་ཏེ་རྐྱབ་ཟེར་རུང་ར་དེ་ལས་མཆོད་རྟེན་འདི་ལུ་དེ་ལས་ཏེ་སྡོད་སྡོདཔ་ཅིག་ར་ཨིན་པས་ཟེར། ཏེ་ད་ཏེ་སེམས་འཁྲུལ་ཏེ་དེ་མི་གི་སེམས་སྐྱོ་མི་སྐྱོ་འོ་ཟེར། ད་ཨ་ནེམ་ཅིག་ཨིན་མས་ཟེར་སླབ་སོང་བའི་གི་དཔོན་གེ་སར་རྒྱལཔོ་ཁྱོད་བརྟག་ཞིབ་ག་ནི་མ་བྱས་པར་དོ་རུང་ཁྱོད་ཀྱིས་ཁོ་བསད་ནི་གི་རྩིས་རྐྱབ་མས་སྨོ་ཟེར། ད་བྱ་འདི་ནི་ཡར་ནམ་མཁའ་ལས་ཕར་འཕུར་ཡར་སོ་ཡི། ཁྱོད་ཀྱི་མིག་གིས་མཐོང་ཅི་ག་ཟེར། ད་ཏེ་བྱ་འདི་ཁྱོད་ཀྱིས་འཕུར་འོང་མས་ས། ཏེ་ཁྱོད་ཀྱིས་ཨ་ནི་སྦེ་སྡོད། དོ་རུང་དེ་ཅིག་གི་བར་ན་ཀོ་ལུ་ཨ་ནི་བཟུམ་སྦེ་བྱ་བསད་མི་གི་ད་ཨ་ནི་བཟུམ་ཅིག་ཐོན་རུང་དེ་ལས་བྱ་བཟུང་སྟེ་ར་ཨ་ནི་སྦེ་སྡོད་མི་གི་ཡོད་དོ་མས། ཏེ་རོགས་ཀྱིས་བསད་ད་པ་ཅིན་འབདན་ད་མི་ཚེ་འདི་ནང་ལུ་ཁྱོད་ར་ཕོ་རྒནམ་དང་ནུ་གཅུང་གཉིས་དེ་ལས་ཏེ་ཕྱད་ནི་གི་ཏེ་ལས་དང་སྐལཝ་ཟེར་མི་འདི་རྩ་དང་སྤུ་ལས་ར་མི་འོང་སྨ་རེ་ཟེར། རྟ་འདི་གིས་ཨ་ནི་སྦེ་སླབ་ཨིན་ཟེར་ཨིན་པས་ལགས། ད་ཨ་ནི་འབདཝ་ད་ལུ་ང་བཅས་ར་ཤིཝ་གི་སྐབས་ལུ་ཏེ་ཨ་ནི་མཆོད་རྟེན་དང་ལྷ་ཁང་སེམས་གཤིན་པོ་འདི་གི་སེམས་འདི་ཏེ་ལྷ་ཁང་མཆོད་རྟེན་ཟམ་ཨ་ནི་འདི་ཚུ་གི་སྦོ་ལོགས་ཁར་ལྷོདཔ་ད་ལུ་སེམས་ཁ་ལས་མར་ཨ་ཙི་ཙི་དགའ་ཏོག་ཏོ་སྐྱིད་ཏོང་ཏོ་གི་སྣང་བ་ཤར་ཡི་ཟེར་མི་འདི་ད་ཨ་ནི་འདི་ཚུ་ཨིན་པས། ཏེ་རྒྱ་ཚ་ཞལ་དཀར་ཡང་ཏེ་བྱ་གི་ལུས་བླངས་ཏེ་ཏེ་ག་ཏེ་འགྱོ་རུང་ མགུ་མ་ཐོན་པའི་འབད་ཞིནམ་ཏེ་ཨ་ནི་གི་ས་གོ་ནང་ལུ་ཏེ་ཨ་ནི་མཆོད་རྟེན་འདི་གི་སྦོ་ལོགས་ཁར་ར་དེ་ལས་ཨ་ནི་འཁོར་སྡོད་པས་ཟེར་མས། ཏེ་མཆོད་རྟེན་འདི་གི་སྦོ་ལོགས་ཁར་འོངམ་ད་ལུ་ཏེ་སེམས་འདི་ཨ་ཙི་ཙི་ཧིང་སངས་ས་དེ་ལས་ཏེ་སེམས་བག་ཆགས་ཏོག་ཏོ་ཏེ་འཇིགས་སྐྲག་དང་སྡུག་བསྔལ་འདི་ཚུ་ཉུང་སུ་ཉུང་སུ་འགྱོ་སྦེ་ད་ཨ་ནི་ཁར་ར་འཁོར་སྡོད་དེ་གི་སྦེ་ད་ཨ་ནི་སྦེ་སྡོད་ཅི་ཨིན་ཟེར་ཨིན་པས་ལགས། ད་ག་དེ་སྦེ་ཨིན་རུང་ར་ད་ཁྱོད་ཀྱི་ལཱ་འདི་ཚར་སོ་ཡི་ཟེར། ཁྱོད་ཀྱིས་ཁྲེ་ཁྲེ་ར་ཨ་ནི་བལྟ་ཤེས་མ་ཤེས་ཐབས་ཐོབ་པའི་གི་ལཱ་ལེ་ཤ་ཅིག་ར་འབད་ནི་འདུག་ཟེར། ཏེ་རྟ་འདི་གིས་ཨ་ནི་ལུ་ཞིནམ་རྟ་འདི་གིས་དེ་ལས་ང་བཅས་འབད་བ་ཅིན་ཏེ་མི་འདོད་པའི་རྣམ་འགྱུར་སྟོན་ཏེ་གི་སྦེ་ལགཔ་འདི་ཚུ་ས་ཁར་བརྡབ་སྟེ་གི་སྦེ་ད་ཨ་ནི་སྦེ་འབད། དེ་ལས་མིག་ཏོ་ནང་ལས་མར་མིག་ཆུ་འདི་ཚུ་ཏེ་ཆརཔ་བབས་ཏེ་བབས་ཏེ་གི་སྦེ་ད་ཨ་ནི་སྦེ་སྡོད། དེ་ལས་མགུ་ཏོ་འདི་དེ་ལས་ཕར་མཆོད་རྟེན་འདི་གི་མགུ་སྟེ་གི་སྦེ་ཏེ་མཆོད་རྟེན་ཁར་གཏད་དེ་གི་སྦེ་ད་ཨ་ནི་སྦེ་སྡོདཔ་ད་ལུ་དེ་ལས་ཏེ་གེ་སར་རྒྱལཔོ་འདི་དོན་ཧིང་ཁ་ལས་མར་ཚ་ཤ་བཏང་ཞིནམ་དོན་ཧིང་གནམ་མེད་ས་མེད་ཨམ་སྦྲིད་རྐྱབ་སྟེ་གི་སྦེ་དོན་ཧིང་དེ་ལས་ཏེ་ནཱ་འགྲིང་བཏང་ཞིནམ་དེ་ལས་ཏེ་ཁོ་ཡང་སེམས་ཁ་ལས་མར་དེ་ལས་ཏེ་སྡུག་བསྔལ་འོང་མི་གི་ལོ་རྒྱུས་ཨིན་པས། ཨའོ་ཨིན་པས་སྨ་རེ་ཟེར་རུང་ད་ཁོ་དུད་འགྲོ་གི་ལུས་བླངས་ཏེ་ཟེར་ཅི་རུང་ར་ནང་ན་གི་སེམས་འདི་མི་ལས་ལྷག་པའི་མནོ་བསམ་བཏང་ཤེས་པས་ཟེར། ང་སྐྱེས་བུ་ཨིན་ཟེར་ང་མི་ཨིན་ཟེར་མི་གི་ལུས་བླངས་ཏེ་ཟེར་ཅི་རུང་ར་ནང་ན་གི་སེམས་འདི་དུད་འགྲོ་སེམས་ཅན་ལས་ང་སྐྱོ་བོ་ཅིག་ཨིན་པས་ཟེར། ཁོ་ར་ཁོ་ར་ད་ཡིད་མུག་སྟེ་གི་སྦེ་དེ་ལས་ཏེ་སེམས་འཁྲུལ་ཏེ་གི་སྦེ་ཏེ་ཨ་ནི་སྦེ་དེ་ལས་བཞུགས་ཅི་ཨིན་ཟེར་ཨིན་པས་ལགས། ད་དེ་ལས་ཏེ་ད་ཏེ་ག་དེ་སྦེ་ཨིན་ན་ཟེར་མནོ་སྟེ་སྤྱན་འདི་ཡར་ནམ་མཁའ་གི་ཁ་ཐུག་ལུ་བྱ་འདི་གིས་གཟིགསཔ་ད་འབད་བ་ཅིན་ཏེ་བྱ་འདི་ཚར་གཅིག་འབད་བ་ཅིན་འདྲོག་པའི་ཤུགས་ཀྱིས་སྦེ་འཕུར་ཡར་སོང་སྦེ་མདའ་རྐྱབ་ད་ལུ་དེ་འབདཝ་ད་ལུ་ཁོ་རའི་གི་ནུ་གཅུང་ཏེ་གེ་སར་རྒྱལཔོ་འདི་ཨིནམ་འདི་ཤེས་ནི་འདི་གིས་ཏེ་རྒྱ་ཚ་ཞལ་དཀར་འདི་གིས་གེ་སར་རྒྱལཔོ་འདི་ལུ་གནམ་མེད་ས་མེད་ཐུགས་ཀྱི་བརྩེ་བ་སྤུན་ཆ་གནམ་མེད་ས་མེད་དགའ་ཡི་པ་ཁོ་གི་ནུ་གཅུང་འདི་ལུ། ད་ཨ་ནི་འབད་ནི་འདི་གིས་ཏེ་ཡར་ད་ཏེ་འཕུར་འགྱོ་མ་ཧོམ་ཁོ་རའི་གི་ནུ་གཅུང་གེ་སར་རྒྱལཔོ་འདི་མགུ་བཏང་བཏང་མ་ད་ཨ་ནཱ་མཐོང་མཐོང་འབད་ནི་འདི་གིས་ཁ་ཕྱེ་ཞུ་མ་ཏེ་ལྟ་དགོ་མནོ་སྟེ་གི་སྦེ་ཡར་ལུ་ཡང་གནམ་མེད་ས་མེད་ཅིག་འཕུར་འགྱོ་མ་ཧོམ། མར་ལོག་འོང་གེ་ཟེར་བ་ཅིན་ཏེ་གསེར་དང་གི་ཏོག་གི་དོགས་པ་གིས་སྦེ་མར་ཡང་བཅར་མ་ཧོམ་མ་ཏེ་སྦོ་ལོགས་ཁར་བཅར་མ་ཧོམ་མ་ནམ་མཁའ་སྟོང་པའི་གི་སྦུག་ལས་ཕར་ད་ཨ་ནི་སྦེ་ཤོབ་ཁྲབ་ཁྲབ་སྦེ་སྟེ་གི་སྦེ་ཨ་ནི་སྦེ་ཏེ་ལྡིང་སྟེ་གི་སྦེ་དེ་ལས་སྡོད་ནུག་ཟེར་སླབ་མས། ཏེ་ཨ་ནི་སྦེ་སྡོད་དོ་ལུ་ཏེ་བྱ་འདི་གིས་དེ་སྦེ་སླབ་མས་ཟེར་སླབ་མས། ཡ་ངེ་གི་ནུ་གཅུང་སེང་ཆེན་ཟེར་ཁྱོད་ཀྱིས་ང་མཐོང་མས་ག་ཟེར། ང་ལུས་འདི་བྱ་གི་ལུས་ལེན་ཟེར་ཅི་རུང་ར་ནང་ན་གི་སེམས་འདི་རྒྱ་ཚ་ཞལ་དཀར་གྱི་སེམས་འདི་སྦེ་ར་ཡོད་ཟེར། སེམས་འདི་གསལ་ཏོག་ཏོ་སྦེ་ར་ཡོད་སྨ་རེ་ཟེར། ཁྱོད་ཀྱིས་ང་ངོ་ཤེས་རུང་དགའ་ནི་ཨིན་མས་པ་ཟེར། ད་ད་རེས་ཀྱི་དུས་འདི་ང་བྱ་ང་མི་ཁྱོད་རྟ་གསུམ་ད་ཨ་ནི་བ་སྐྱོ་བོ་ཅིག་མིན་འདུག་ཟེར། ང་བྱ་ཨིན་མས། ཁྱོད་དུད་འགྲོ་རྟ་ཨིན་མས། ཁྱོད་མི་ཨིན་མས། ང་བཅས་གསུམ་ཟེར་ཨ་ནི་བཟུམ་གྱི་ལོ་རྒྱུས་སླབ་སྟེ་གི་སྦེ་ཏེ་སྐྱོ་ལྷང་ལྷང་སྦེ་ད་ཨ་ནི་བཟུམ་གྱི་ལོ་རྒྱུས་ཅིག་ཏེ་སླབ་ད་ལུ་གེ་སར་རྒྱལཔོ་འདི་དེ་གི་རྐྱེན་འབད་དེ་གི་སྦེ་ཐུགས་ཁ་ལས་མར་གནམ་མེད་ས་མེད་ཁོ་ལྷང་ལྷང་སྦེ་སེམས་འཁྲུལ་ལྷང་ལྷང་སྦེ་འགྱོ་སྟེ་གི་སྦེ་ཐུགས་ལུ་ཏེ་ཐུགས་ལུ་དེ་ལས་ཏེ་སྐྱོ་བ་ཚད་མེད་པ་ཅིག་དེ་ལས་དེ་སྦེ་ལངས་ཅི་ཟེར་ཨིན་པས་ལགས། ད་དེ་ལས་ཨ་ནི་སྦེ་འབད་ཞིནམ་ཏེ་གེ་སར་རྒྱལཔོ་འདི་གིས་གསུངས་ཡི་ཟེར་མས། ཕོ་རྒནམ་རྒྱ་ཚ་ཞལ་དཀར་ཟེར། ཁྱོད་བྱ་གི་ལུས་བླངས་ཏེ་གི་སྦེ་དེ་སྦེ་སྡོདཔ་ཨིནམ་འདི་ཏེ་ང་གིས་མ་ཤེས་ཟེར། ཏེ་ངེ་གི་སེམས་ཁར་ད་ཧོར་གྱི་བྱ་ཅིག་ཨིནམ་འདྲས་ཟེར། ཏེ་ཧོར་གྱི་བྱ་འདི་གིས་ཨ་ནེམ་ཅིག་གིས་ང་ལུ་ཚོད་བལྟཝ་ཨིན་པས། ང་ལུ་བརྙས་བཅོས་འབདཝ་ཨིན་པས་ཟེར་མནོ་བསམ་བཏང་སྟེ་གི་སྦེ་ཏེ་ང་གིས་ཏེ་ཨ་ནི་སྦེ་བསད་ནི་གི་མནོ་བསམ་བཏང་བཏངམ་ཨིན། ཏེ་ངེ་གི་ལཱ་འདི་འཛོལ་སོ་ལོ། ཏེ་ཁྱོད་ཙིགཔ་མ་ཟ་བཟོད་པ་བཞེས་ཟེར། ད་མར་འབབ་ཤོག་ཟེར། ང་བཅས་ར་ཕོ་རྒནམ་དང་ནུ་གཅུང་གཉིས་ཏེ་བློ་ཞིབ་ཞིབ་སྦེ་སླབ་གེ་ཟེར་ཨ་ནི་སྦེ་གསུངམ་ད་ལུ་དེ་ལས་ཏེ་བྱ་འདི་ཏེ་མར་འབབ་སྟེ་གི་སྦེ་ཏེ་འོང་མ་ཚུགས་ཟེར་སླབ་མས། འོང་མ་ཧོམ་ཟེར་སླབ་མས། ཏེ་གེ་སར་རྒྱལཔོ་འདི་དེ་ཁ་ལས་ཆིབས་ཁ་ལས་མར་འབབ་སྦེ་དེ་ལས་ཏེ་གདན་ཁར་བཞུགས་བཞུགསཔ་མས། དེ་ལས་མར་འོང་མ་ནུམ་ཟེར་སླབ་མས། ད་ཨིན་རུང་ཏེ་ནམ་མཁའ་ལས་མར་འབབ་སྟེ་གི་སྦེ་ད་ཨ་ནི་མཆོད་རྟེན་འདི་ཁ་ལུ་དེ་ལས་ཏེ་ཆགས་ཤིག་ཟེར་ཨིན་མས་ལགས། བྱ་འདི་གིས་མཆོད་རྟེན་འདི་ཁ་ལུ་བབས་ཤིག་ཟེར། ད་དེ་ད་ཨ་ནི་འབདཝ་ད་དོ་རུང་གེ་སར་རྒྱལཔོ་འདི་གིས་གསུངས་ཡི་ཟེར་མས། ད་ཕོ་རྒནམ་ཁྱོད་འདྲོག་མི་དགོ་ཟེར། མར་འབབ་སྟེ་གི་སྦེ་ངེ་གི་སྦོ་ལོགས་ཁར་ཤོག། ང་བཅས་སྤུན་ཆ་གཉིས་གཅིག་ཁར་སྡོད་དེ་གི་སྦེ་དེ་ལས་ཟེར་གསུངས་ས་ཅི་རུང་ར་དོ་རུང་ཏེ་བྱ་འདི་གིས་ཏེ་རྩ་ལས་ར་མར་སྦོ་ལོགས་ཁར་འོང་མ་ཧོམ་བཅར་མ་ཧོམ། དེ་ལས་ཏེ་མདའ་དང་གཞུ་འདི་གིས་ཏེ་མིག་ཏོ་གིས་ཟུར་ཏེ་གི་སྦེ་མདའ་དང་གཞུ་འདི་བལྟ་ཡི་ར་དེ་ལས་ཨ་ནི་སྦེ་ཏེ་འཕུར་ནི་བཟུམ་འཕུར་ནི་བཟུམ་སྦེ་ད་ཨ་ནི་སྦེ་ར་སྡོདཔ་ཨིན་པས་ཟེར་ཨིན་པས་ལགས། ད་དེ་ལས་ཏེ་ཨིན་ཟེར་ཅི་རུང་ར་དེ་ལས་ཏེ་ཁོ་རའི་གི་ནུ་གཅུང་གེ་སར་རྒྱལཔོ་འདི་ལུ་ཏེ་བྱ་འདི་གིས་ཏེ་དགའ་བའི་རྣམ་འགྱུར་ཟེར་བ་ཅིག་ཚད་མེདཔ་ཅིག་སྟོན་ཏེ་གི་སྦེ་ད་ཨ་ནི་སྦེ་སྡོདཔ་མས་ཟེར་མས། ཚུར་འཇའ་མ་ཧོམ་མདའ་དང་གཞུ་འདི་མིག་ཏོ་བལྟ་ཡི་བལྟ་ཡི་ར། ད་ཨ་ནི་གི་སྐབས་ལུ་གེ་སར་རྒྱལཔོ་འདི་ཐུགས་བཞེད་གནང་ཡི་ཟེར་མས། དོ་རུང་ཨ་ཁ་ཁ་ཟེར། རྟ་རྐྱང་རྒོད་ཀྱིས་སླབ་མི་འདི་ར་བདེན་མས་སྨ་རེ་ཟེར། ད་ཨ་ནི་ཐུགས་རྗེ་ཅནམ་གྱིས་ང་ཨ་ནི་གི་ས་གོ་ནང་ལུ་ང་རའི་གི་ཕོ་རྒནམ་རྒྱ་ཚ་ཞལ་དཀར་དང་གཅིག་ཁར་ལུ་ དེ་ལས་ཏེ་དངོས་སུ་སྦེ་མཇལ་ནི་གི་ལུང་བསྟན་ཡོད་ཟེར་ལུང་བསྟན་ཅིག་གནང་ཡི་པ། ད་ནི་ང་རའི་གི་འབད་བཞག་འདི་གིས་སྦེ་ད་ཕོ་རྒནམ་དང་གཅིག་ཁར་ལུ་ཏེ་ཕྱད་མི་ཚུགས་ནི་མས་ཟེར། ད་གཞན་ཏེ་དཔའ་བརྟུལ་ནུ་གཅུང་དང་ད་ཨ་ནི་གཞན་མི་འདི་ཚུ་འདི་ད་ག་ཏེ་སྐྱེ་ཡི་ག་ར་མི་ཤེས་པས། ཏེ་ཁོང་དང་གཅིག་ཁར་ལུ་འདི་ཕྱད་ཚུགས་པའི་གི་རེ་བ་མིན་འདུག་ཟེར། ད་སྐྱེ་བ་གཞན་ཅིག་གི་ཤུལ་མ་སྐྱེ་བ་ཅིག་བླངས་ཞིནམ་ལས་ཏེ་ཁོང་དང་ཕྱད་ཚུགས་ནི་ཨིན་ཟེར་ཅི་རུང་ར་ད་ཏེ་གཅིག་གིས་གཅིག་ངོ་ཡང་མི་ཤེས་ནི་མས་ཟེར། ཏེ་ང་བཅས་ཀྱི་བར་ན་ཀོ་ལུ་དམ་ཚིག་ལུ་འཁྲུལ་པ་དམ་ཚིག་ལུ་འགྱུར་བ་མེད་ཟེར་ཅི་རུང་ར་ཏེ་བར་ན་གི་སྟབས་ལས་སྟེས་དབང་གིས་ད་རྐྱེན་ངན་པ་གིས་སྦེ་འབད་ཞིནམ་ད་ཏེ་མི་ལུས་རིན་པོ་ཆེ་བླངས་ཨ་ནི་སྦེ་ཏེ་གཅིག་ཁར་ཁ་ཐུག་རྐྱབ་ཟེར་ཅི་རུང་ར་ཏེ་ང་གིས་ཕར་ད་ཁོང་ངོ་ཤེས་ཟེར་ཅི་རུང་ར་ཁོང་གིས་ཚུར་ད་ཏེ་ང་ངོ་ཤེས་ནི་འདི་ལཱ་ཁག་འོང་ནི་ཨིན་པས་ཟེར། ཨིན་རུང་ར་ཕོ་རྒནམ་རྒྱ་ཚ་ཞལ་དཀར་འདི་ཏེ་བྱ་ཡི་ལུས་བླངས་ཟེར་ཅི་རུང་ར་དེ་ལས་ཏེ་ལུས་འདི་བྱ་ཡི་ལུས་བླངས་ཏེ་ཟེར་ཅི་རུང་ར་ནང་ན་གི་སེམས་འདི་ཁོ་ར་རྒྱ་ཚ་ཞལ་དཀར་ངོ་མ་སྦེ་དེ་ལས་སྡོད་ནུག་ཟེར། དེ་འབད་ནི་འདི་གིས་ཏེ་ཁོ་གིས་ང་ཚུར་ད་དེ་གིས་སྦེ་ངོ་ཤེས་ཟེར་ཅི་རུང་ར་ཏེ་ང་ཅོ་ཅོ་གི་མི་འདི་གིས་ཅོ་ཅོ་གི་མི་ང་བཟུམ་ཅིག་གིས་རྟ་རྐྱང་རྒོད་འདི་མེད་པ་ཅིན་དེ་མེནམ་ར་ཏེ་ང་གིས་མདའ་རྐྱབ་སྟེ་གིས་སྦེ་ཁོ་དེ་ནང་ར་དེ་ལས་བསྒྲལ་ད་པས་ཟེར། ངེ་གི་སེམས་ཅོ་ཅོ་འདི་ཨིན་ཟེར། ད་ཨ་ནི་གི་དེ་ལས་ཏེ་ཨིན་པས་ཟེར་མནོ་ཁོ་ར་ཁོ་ར་ད་ཡིད་མུག་སྟེ་གིས་སྦེ་དེ་ལས་ཏེ་བྱ་འདི་ཨ་ནི་གི་རྐྱེན་གྱིས་སྦེ་ཏེ་ང་ལུ་དེ་ལས་ཏེ་ཚུར་བཅར་མ་ཧུམ་འདི་ངེ་སྦོ་ལོགས་ཁར་འོང་མ་ཧུམ་མི་འདི་ཏེ་ཁོ་བདེན་ཟེར་མནོ་བསམ་བཏང་སྦེ་ཁོ་ཡང་མིག་ཏོ་ནང་ལས་མར་གེ་སར་རྒྱལཔོ་འདི་སྤྱན་ཆབ་ཟེརཝ་ཅིག་དེ་ལས་ཨ་ནི་སྦེ་བྱུང་སྟེ་གིས་སྦེ་གནམ་མེད་ས་མེད་བློ་འགྱོད་སྐྱེས་ཅི་ཨིན་ཟེར་ཨིན་པས་ལགས། བྱ་ཡི་ལུས་བླངས་རུང་ཨ་ནི་སྦེ་ངོ་ཤེས་པས་ཟེར། ང་མི་འབད་རུང་ཏེ་ནང་ན་གི་སེམས་འདི་དུད་འགྲོ་ཅོ་སྦེ་ཏེ་རྩ་ལས་ར་ང་གིས་མནོ་བསམ་བཏང་མ་ཤེས་པའི་གི་ལཱ་འབད་འདུག་ཟེར། ཏེ་ད་ཨ་ནི་སྦེ་འབདཝ་ད་ལུ་ཏེ་བྱ་འདི་དེ་ལས་ཏེ་རྒྱ་ཚ་ཞལ་དཀར་གྱི་དེ་ལས་ཏེ་སྐྱེ་བོ་བྱ་འདི་དེ་ལས་ཏེ་ཨ་ནི་མཆོད་རྟེན་གྱི་གུ་ལས་མར་ཏེ་མིག་ཏོ་ནང་ལས་མར་དེ་ལས་མིག་ཆུ་ཟེརཝ་ཅིག་ཏེ་འབག་པོག་དང་པོ་བྱ་གི་མིག་ཏོ་ནང་ལས་མར་མིག་ཆུ་ཐོན་ཏེ་གིས་སྦེ་ད་ཨ་ནི་སྦེ་སྡོད་པའི་གི་སྐབས་ལུ་དེ་ལས་ཏེ་ཏེ་སྡོད་པའི་གི་སྐབས་ལུ་དེ་ལས་ཏེ་ཁོང་ར་གསུམ་དེ་ལས་ཏེ་རྟ་འདི་དེ་ལས་ཏེ་བྱ་འདི་མི་འདི་སྦེ་ཏེ་ཡུད་ཐེངས་ཅིག་ག་ནི་སླབ་མ་ཚུགས་པར་ག་ར་ཏེ་གནམ་མེད་ས་མེད་དེ་ལས་སེམས་ཁ་ལུ་གི་སྡུག་བསྔལ་གྱིས་སྦེ་འབད་ཞིནམ་ཏེ་གཅིག་གིས་གཅིག་ལུ་ག་ནི་སླབ་མ་ཚུགས་པར་ཡུད་ཐེངས་ཅིག་ཏེ་དེ་སྦེ་ར་ལུས་ཅི་ཨིན་ཟེར་ཨིན་པས་ལགས། ཏེ་ཨིན་རུང་དེ་ལས་ཏེ་རྟ་འདི་གིས་དེ་ལས་ཏེ་སླབ་ཅི་ཟེར་སླབ་མས། རྒྱ་ཚ་ཞལ་དཀར་གྱིས་ཏེ་ཡ་བུམ་པའི་རྒྱ་ཚ་ཞལ་དཀར་ཟེར། ཁྱོད་རའི་གི་ནུ་གཅུང་ཟེར་གེ་སར་རྒྱལཔོ་འདི་གིས་ཁྱོད་ངོ་མ་མཁྱེནམ་མ་གཏོགས་དོན་དག་ངོ་མ་འདི་ཏེ་ཁྱོད་ལུ་ངལ་མ་རངས་པ་དང་དེ་ཚུ་གིས་སྦེ་ཁྱོད་ལུ་མདའ་རྐྱབ་རྐྱབ་མེན་པས་ཟེར། ད་ཁྱོད་ཁོ་ལུ་བལྟ་སྟེ་གིས་སྦེ་འདྲོག་པའི་ཤུགས་ཀྱིས་སྦེ་ཁོ་གི་སྦོ་ལོགས་ཁར་བཅར་མ་འོང་རུང་ར་རྟ་ངེ་གི་སྒལ་ཏོ་ཁ་ལུ་དེ་ལས་ཏེ་བབས་ཤོག་ཟེར། རྟ་ངེ་གི་སྒལ་ཏོ་ཁ་ལུ་བྱོན་ཟེར། ད་རྟ་ངེ་གི་སེམས་ཁ་ལུ་གཞན་དེ་བཞིན་ཁྱོད་ང་གིས་འབག་སྟེ་གིས་སྦེ་དེ་ལས་ཏེ་ད་ཨ་ནི་སྦེ་འགྱོ་ནི་གི་ཏེ་རེ་བ་ཡོད་ཟེར། ད་ཨ་ནི་སྦེ་སླབ་ད་ལུ་དེ་ལས་ཏེ་བྱ་འདི་གིས་དེ་ལས་ཡར་ལས་མར་སྦེ་འབད་ཞིནམ་ཏེ་རྟ་འདི་གི་སྒལ་ཏོ་ཁ་ལུ་མར་བབས་ཏེ་གིས་སྦེ་རྟ་འདི་ཁ་ལུ་ཏེ་ཆགས་ཅི་ཟེར་ཨིན་པས་ལགས། ཏེ་ད་ཨ་ནི་སྦེ་ཞིནམ་རྟ་འདི་ལུ་སླབ་མས་ཟེར་སླབ་མས། ཁྱོད་བཟུམ་སྦེ་ར་རྟ་ཁྱོད་ལས་ངེ་གི་ཁ་ཐུག་ལས་དེ་ལས་ཏེ་ང་བཅས་འབད་བ་ཅིན་ཕྱག་དང་ཆུ་ཨ་ནི་འདི་ཚུ་ཁྱོད་ཀྱིས་བྱིན་ནི་གི་རེ་བ་ཅིག་རྐྱབ་ཨིན་ཟེར་མས། ཨིན་ཟེར་ཅི་རུང་ར་ད་ང་ལུ་རང་དབང་མིན་འདུག་ཟེར་མས། ང་བྱ་ཡི་ལུས་བླངས་སྦེ་ཏེ་ཁྱོད་ལུ་ཡང་དེ་ལས་ཏེ་ག་ནི་མིན་འདུག་ཟེར། ང་ར་ཟ་ནི་ཟེར་རུང་ར་ཨ་ནི་ཧོར་གྱི་དམག་ནང་ཤི་མི་གི་མི་འདི་ཚུ་བྱ་ཡི་ལུས་བླངས་འདུག་ཟེར། ད་ཨ་ནི་འདི་ཚུ་བསད་དེ་གིས་སྦེ་ཟ་ཨ་ནི་གི་རང་དབང་མ་གཏོགས་ཅིག་ལུ་ཁྱོད་ལས་རྟ་ཁྱོད་ལུ་བྱིན་ནི་ཆུ་ཧུབ་ཏེ་ཅིག་དང་ཕྱག་ཁམ་ཏོ་ཅིག་བྱིན་ནི་གི་རང་དབང་ཏེ་ང་ལུ་མིན་འདུག་ཟེར། ད་ཨ་ནི་སྦེ་ཏེ་ཁྱོད་རྟ་ཨིན་མས། ཏེ་ཁྱོད་ཀྱི་ཏེ་བྱ་གི་ཤ་ནི་ཁྱོད་ཀྱིས་མི་ཟ་ཟེར། ཏེ་ད་ཐབས་མིན་འདུག་ཟེར། ད་ཨ་ནི་སྦེ་ག་དེ་སྦེ་ཨིན་ཟེར་ཅི་རུང་ར་ད་རིས་ང་ངོ་མ་སྦེ་དེ་ལས་ཏེ་རྟ་ཁྱོད་དང་གཅིག་ཁར་ལུ་ཕྱད་ཚུགས་ནི་འདི་གིས་གནམ་མེད་ས་མེད་སེམས་དགའ་ཡི་ཟེར། ད་ཨ་ནི་སྦེ་སླབ་ད་ལུ་ཏེ་རྟ་རྐྱང་པོ་འདི་གིས་སླབ་ཡི་ཟེར་སླབ་མས། ཏེ་ཁྱོད་ཀྱིས་ང་ལུ་ཏེ་ཕྱག་དང་ཆུ་ཏེ་འདི་ཚུ་བྱིན་ནི་འདི་ལུ་འདི་ད་རིས་ངོ་མ་སྦེ་རྒྱ་ཚ་ཞལ་དཀར་ཁྱོད་དང་གཅིག་ཁར་ལུ་ཕྱད་ཁྱོད་ངེ་གི་སྒལ་ཏོ་ཁ་ལུ་ད་ཨ་ནི་སྦེ་འབག་ནི་གི་གོ་སྐབས་ཐོབ་ནི་འདི་གིས་ང་དེ་བ་དགའཝ་ཅིག་མིན་འདུག་ཟེར། ད་དུས་ཧེ་མ་ང་བཅས་ར་ཆ་ཁྱབ་གླིང་དཀར་སྟོད་ལུ་དགའ་བ་དང་སྐྱིད་པ་གི་ངང་དུ་སྡོད་པའི་སྐབས་སུ་ལུ་དཔོན་རྒྱ་ཚ་ཞལ་དཀར་ཁྱོད་ངེ་གི་སྒལ་ཏོ་ཁར་ང་གིས་འབག་སྟེ་གིས་སྦེ་དེ་ལས་ཏེ་ངོམ་སྟོན་ཏེ་གིས་སྦེ་ད་ཨ་ནི་སྦེ་ང་རའི་གི་རྟ་ཆ་རོགས་འདི་ཚུ་མི་གི་གདོང་ཁ་ལུ་ཨ་ནི་སྦེ་དེ་ལས་ཏེ་དཔོན་གེ་སར་རྒྱལཔོ་དང་ཁྱོད་ར་རྒྱ་ཚ་ཞལ་དཀར་གཉིས་ཁྱད་པར་ག་ནི་མེད་པར་སྦེ་ཏེ་ངེ་གི་སྒལ་ཏོ་ཁ་ལུ་གཅིག་བ་གཅིག་བརྗིད་ཅིག་སྦེ་ཏེ་ང་གིས་ཨ་ནི་སྦེ་འབག་སྟེ་ཡོད་ཟེར་མས། ཨ་ནི་བཟུམ་སྦེ་ནཱ་ལས་ཕར་ཡང་ད་ཨ་ནི་སྦེ་འབག་ནི་གི་མནོ་བསམ་ཡོད་ཟེར། ད་ ད་ད་རེས་ཁྱོད་གཉིས་ཀྱིས་སྒལ་ཏོ་ཁ་ལུ་ཞོན་ཐོན་ཟེར་ཅི་རུང་ར་ལྗིད་ག་ནི་མེད་པར་བྱ་ཡི་སྤུ་བཟུམ་ཅིག་མིན་འདུག་ཟེར། ཁྱོད་དེ་བཟུམ་མའི་གི་སྐྱོ་བ་ཟེར་སྦེ་ཞིནམ་ཏེ་རྟ་དེ་མིག་ཏོ་ནང་ལས་དེ་ལས་ཏེ་མིག་ཆུ་འབག་སྤོག་བཏང་ཨ་ནི་སྦེ་དེ་ལས་ཏེ་སྡོད་ཅི་ཟེར་ཨིན་པས་ལགས། མིག་ཆུ་ཐོན་ཏེ་གི་ཏེ་དེ་གི་སྐབས་ལུ་དོ་རུང་བྱ་དེ་གིས་སླབ་ཨིན་ཟེར་ཨིན་པས་ལགས། ད་ང་ཁྱོད་ཀྱི་སྒལ་པ་ཞོན་སྡོད་རུང་དེ་ལས་ཏེ་ཁུངས་ཅིག་ག་ནི་མིན་འདུག། ད་ངེ་གི་ལག་པ་གི་མདེའུ་ཞྭ་དེ་གིས་སྦེ་དེ་ལས་ཁྱོད་ཀྱི་སྒལ་ཏོ་འདི་ཚུ་ཕར་ཕྲལ་ཚུར་ཕྲལ་ཏེ་གི་སྦེ་སྟབས་མ་བདེཝ་ཅིག་བཟོ་ནི་ཅིག་འོང་མིན་འདུག་ཟེར་ཞིནམ་དོ་རུང་བྱ་དེ་གིས་འཕུར་སྦེ་ཡར་མཆོད་རྟེན་འདི་ཁ་ལུ་ཏེ་ཡར་སོ་ཡི་ཟེར་ཨིན་པས་ལགས། མཆོད་རྟེན་འདི་འགྱིམ་སྟེ། ད་དེ་གི་སྐབས་ལུ་གེ་སར་རྒྱལཔོ་འདི་གིས་གསུངས་ཡི་ཟེར་མས། ཕོ་རྒནམ་ཟེར་ནཱ་ཤོག་ཟེར། ང་བཅས་ར་གཉིས་གདན་གཅིག་ཁར་སྡོད་སྦེ་ལོ་རྒྱུས་འདི་ཚུ་ཞིབ་ཞིབ་སྦེ་སླབ་གེ་ཟེར། ད་ཁྱོད་མདའ་དང་གཞུ་འདི་ལུ་འདྲོགཔ་བཟུམ་ཅིག་འབད་བ་ཅིན་ད་ང་མདའ་དང་གཞུ་འདི་ཏེ་ལག་པར་མི་ལེན་ཕར་བཞག་གེ་ཟེར། དཀོན་མཆོག་དཔང་པོ་ཨིན་ཟེར། དཀོན་མཆོག་གསུམ་དཔང་པོ་བཙུགས་གེ་ཟེར། ད་ཨ་ནི་སྦེ་ཏེ་སླབ་ཅི་ཟེར་མས། ཏེ་ཁྱོད་ཕོ་རྒནམ་ཁྱོད་ངེ་གི་སྦོ་ལོགས་ཁར་མ་འོངམ་བཟུམ་ཅིག་འབད་བ་ཅིན་ང་ཤི་ཡི་གི་སྡུག་བསྔལ་བཟུམ་ཅིག་ངེ་གི་སེམས་ཁ་ལུ་ད་ཨ་ནི་སྦེ་འོང་མས་སྨ་རེ་ཟེར། ཨ་ནི་སྦེ་གསུངས་འབད་ཞིནམ་ཏེ་མདའ་དང་གཞུ་འདི་ཕར་ཏེ་གཅིག་ཁར་བཀོ་བཏང་སྦེ་འབདཝ་ད་ལུ་ཏེ་བྱ་འདི་གིས་སླབ་ཨིན་ཟེར་མས། ཡ་དེ་སྦེ་མ་འབད་ཟེར། དེ་སྦེ་མ་མཛད་ཟེར། ད་ཨ་ནཱ་ལས་སྦེ་མར་བལྟ་སྟེ་འགྱོ་ཡི་ང་ལས་མདའ་དང་གཞུ་དེ་ལས་ཏེ་མཚོན་ཆ་གོ་ཁྲབ་འདི་ཚུ་གནམ་མེད་ས་མེད་ཁག་ཆེ་དྲགས་ཨིན། དེ་དང་གཅིག་ཁར་ལུ་རྩ་དང་སྤུ་ལས་ར་ཁ་འབྱལ་ནི་མི་འོང་ཟེར། ཏེ་ནཱ་ལས་མར་བལྟ་འགྱོ་ཡི་ང་ལས་ཧོར་གྱི་ལམ་དེ་ལས་གཤེན་ལམ་ཟེར་སླབ་ཨིན་ཟེར་མས། ཚར་གཅིག་ཚར་གཅིག་ཉེན་ཁ་ཆེ་དྲགས་ཡོད། ཨ་ནི་གི་སྐབས་ལུ་རང་གི་གོ་ཁྲབ་དང་མཚོན་ཆ་འདི་ཚུ་དང་གཅིག་ཁར་ལུ་རྩ་དང་སྤུ་ལས་ར་ཁ་འབྱལ་ནི་མི་འོང་ཟེར། ཏེ་འདི་ནམ་ར་འབད་རུང་ར་ཁ་མ་བྱེ་བར་སྦེ་ར་སྡོད་དགོ་སྨ་རེ་ཟེར། བྱ་འདི་གིས་ཨ་ནི་སྦེ་ཞིནམ་དེ་ལས་ཏེ་ད་བྱ་འདི་གིས་ཡར་ལས་མར་སྦེ་དེ་ལས་ཏེ་འཕུར་ཏེ་གི་སྦེ་གེ་སར་རྒྱལ་པོའི་གི་ཏེ་སྦོ་ལོགས་ཁ་ལུ་དེ་ལུ་ཐོན་ཡི་ཟེར་ཨིན་པས་ལགས། ད་ང་ད་རིས་ང་རའི་གི་ནུ་གཅུང་གེ་སར་རྒྱལཔོ་ཁྱོད་དང་གཅིག་ཁར་ལུ་ཕྱད་ནི་འདི་རྨི་ལམ་འདི་མེན་མི་མཐོང་ཟེར། དངོས་སུ་ཨིན་པ་ཅིན་ང་དེ་བ་དགའཝ་ཟེར་ཏེ་མིན་འདུག་ཟེར་ལོ་རྒྱུས་འདི་ཚུ་སླབ་སྦེ། ཁོ་རའི་གི་ཏེ་གནས་ཚུལ་འདི་ཚུ་ཁོ་རའི་གི་ལོ་རྒྱུས་འདི་ཚུ་བཤདཔ་ཨིན་པས། ང་ཧེ་མ་ཤི་སྟེ་གི་སྦེ་བྱ་ཡི་ལུས་བླངས་མི་གི་ཉིནམ་ལས་འགོ་བཟུང་སྟེ་གི་སྦེ་འཕྲལ་འཕྲལ་སྐབས་དྲོ་པ་དང་ཕྱི་རུ་གནམ་མེད་ས་མེད་ཙིགཔ་ཟ་ཁོང་ཁྲོ་ལངས་གནམ་མེད་ས་མེད་ཞེ་སྡང་སྐྱེས་ཏེ་གི་སྦེ་ད་ཨ་ནི་སྦེ་འོངམ་ཨིན་མས་ཟེར། འཕྲལ་འཕྲལ་སྐབས་འདི་ནི་ཡིད་གནམ་མེད་ས་མེད་སེམས་གནམ་མེད་ས་མེད་ཐང་ཆད། སེམས་ཁ་ལུ་མར་ལུ་གནམ་མེད་ས་མེད་སྐྱོ་ལྷང་ལྷང་སྦེ་ད་ཨ་ནི་སྦེ་འོངམ་ཨིན་པས་ཟེར། ཏེ་དེ་གི་སྐབས་ལུ་ག་དེམ་ཅིག་རྩ་འགེངས་ཙིགཔ་ཟ་མི་འདི་མར་ཕབ། སེམས་ག་དེམ་ཅིག་འཁྲུལ་མི་འདི་རྩ་འགེངས་ཏེ་སོ་ཅི་རུང་ར་རྩ་དང་སྤུ་ལས་ར་ང་རའི་གི་སེམས་འདི་ང་ར་གིས་བདག་འཛིན་འབད་མ་ཚུགས་པར་ད་ཨ་ནི་སྦེ་འགྱོཝ་ཨིན་པས་ཟེར། ད་སྐབས་སྐབས་སུ་ཏེ་ང་རའི་གི་ཚེ་ཧེ་མ་གི་ང་ར་མ་ཤི་བར་སྡོདཔ་ད་ལུ་ང་རའི་གི་བག་ཆགས་ངན་པ་ད་ཨ་ནི་གིས་སྦེ་འབད་ཞིནམ་ཏེ་མར་གླིང་ལུ་འགྱོ་ཞིནམ་སྦེ་ཏེ་རྒྱ་ཚ་ཞལ་དཀར་ཁོ་རའི་གི་དེ་ལས་ཏེ་ཨམ་མས་ཏེ་ཁོ་རའི་གི་བཙུནམོ་དེ་ལས་སྲས་དགྲ་ལྷ་རྩེ་གི་ཡུམ་ད་ཨ་ནི་ར་ཟ་ཟེར་མི་འདི་དང་དེ་ལས་ཏེ་སྲས་དགྲ་ལྷ་རྩེ་གི་ཨ་ནི་གཉིས་གནམ་མེད་ས་མེད་སེམས་ཁར་དྲན་མི་ཨིན་པས་ཟེར། ད་ཨ་ནི་སེམས་ཁར་དྲན་མི་ཤུགས་ཀྱིས་སྦེ་འབད་ཞིནམ་ཏེ་ང་འདི་ནཱ་ས་གོ་འདི་ནང་མ་སྡོད་པར་གླིང་ལུ་འགྱོ་ཞིནམ་སྦེ་ད་ཨ་ནི་ཁོང་གཉིས་དང་ཕྱད་ཞིནམ་སྦེ་ཁོང་གཉིས་འབད་སར་འགྱོ་སྟེ་གི་སྦེ་སྡོད་དགོ་ན་ཟེར་སེམས་ཁ་ལུ་ཨ་ནི་སྦེ་ཤརཝ་ཨིན་པས་ཟེར། འཕྲལ་འཕྲལ་སྐབས་ད་ཨིན་ཟེར་ཅི་རུང་ར་ད་དེ་སྦེ་ང་གླིང་ལུ་འཕུར་འགྱོ་བ་ཅིན་སྤྱིར་བཏང་གི་གླིང་ཆ་ཁྱབ་ཀྱིས་མི་དགའ་འོང་ཟེར། ཨའོ་དཔའ་བོ་རྒྱ་ཚ་ཞལ་དཀར་ཟེར་གེ་སར་རྒྱལ་པོའི་ཕོ་རྒནམ་ཟེར་ལྷ་རྔ་ཡབ་རྒྱལ་པོའི་སྤྲུལ་པ་ཨིན་ཟེར་སླབ་ཞིནམ་ད་བྱ་གི་ལུས་བླངས་ཏེ་ཨིན་པས་ཟེར། ད་ཨ་ནི་ཁོང་ཆ་ཁྱབ་ཀྱིས་དེ་ལས་ཏེ་ཁ་བཏང་དེ་ལས་སྟབས་མ་བདེཝ་བཟོ་ད་གི་ཏོ་དེ་གིས་གླིང་ལུ་འགྱོ་མ་འོང་ཟེར། ད་དེ་གི་ནང་དོན་ཉིད་ལས་ཏེ་ང་ཨ་ནི་སྦེ་བྱ་གི་ལུས་བླངས་སྦེ་སྟབས་མ་བདེ་ཁག་ཁ་སྦེ་ཏེ་ཁོང་ཆ་ཁྱབ་ཀྱི་སྦོ་ལོགས་ཁ་ལུ་མར་འཁོར་སྡོད་པ་ཅིན་ད་དེ་ལས་ཏེ་ཁོང་མ་བུ་གཉིས་དེ་གནམ་མེད་ས་མེད་སེམས་ཁ་ལུ་ཏེ་བཟོད་མ་ཚུགས་པའི་གི་དེ་ལས་ཏེ་སྡུག་བསྔལ་སྐྱེ་ད་གི་ཏོ་ཧེ་མ་ལས་ང་དམག་ནང་ཤི་སོང་ནི་དེ་གིས་ཁོང་མ་བུ་གཉིས་ལུ་ཏེ་བཟོད་མ་ཚུགས་པའི་གི་སྡུག་བསྔལ་ཟེརཝ་ཅིག་སྐྱེ་ད་ཡི་ས། ད་ང་ཨ་ནེམ་བཟོ་ལྟ་ཨ་ནེམ་ཅིག་སྦེ་བྱ་ཡི་ལུས་བླངས་ཏེ་གི་སྦེ་ཁོང་གཉིས་ཀྱི་སྦོ་ལོགས་ཁར་འཁོར་སྡོད་པ་ཅིན་དེ་གིས་ཁོང་གཉིས་ཀྱི་སེམས་ཁ་ལུ་ཏེ་བཟོད་མ་ཚུགས་པའི་གི་སྡུག་བསྔལ་ཐེབས་ཅིག་སྐྱེ་ནི་ཨིན་མས་ཟེར་མནོ་མནོ་བསམ་བཏང་། གླིང་ལུ་ཡང་འཕུར་འགྱོ་མ་ཧུམ་མ་ག་དེམ་ཅིག་སྟབས་མ་བདེཝ་སེམས་ཁ་ལུ་འཁྲུལ་སྣང་ལངས་ཟེར་ཅི་རུང་ར་རྩ་འགེངས་ཏེ་གི་ར་ད་ཨ་ནི་ནང་ར་སྡོད་དགོཔ་ཐོན་ཡི་ཟེར། ད་ཏེ་འཕྲལ་འཕྲལ་སྐབས་འདི་ཏེ་ངེ་གི་སེམས་ཁ་ལུ་ཨ་ནི་སྦེ་སྡོད་ཅི་ཟེར་མས། ཏེ་ཉིནམ་ཅིག་འབདཝ་ད་འབད་བ་ཅིན་དེ་ལས་ཏེ་གླིང་གི་ཁ་ཐུག་ལས་ཉིནམ་ཅིག་ཁོ་ཡང་དེ་ལས་ཏེ་ཁོ་ཡང་བྱ་ར་བཟུང་ཟ་སྡོད་དགོ་ནི་དེ་གིས་ཏེ་བྱ་བཟུང་བཟུང་ཟ་སྟེ་གི་སྦེ་དེ་ལས་ཏེ་བདའ་འགྱོཝ་ད་ལུ་དོ་རུང་རྒོད་ཐང་དཀར་རྒོད་སྨུག་ཅིག་ད་ཨ་ནི་གིས་དེ་ལས་ཏེ་མར་གླིང་ལས་ཨིན་མི་གི་དེ་ལས་ཏེ་མི་ཅིག་ཤི་ཤོར་གྱི་ རོ་ཟ་བར་སོང་ཡི་ཟེར་ཏེ་བྱ་ཐང་དཀར་རྒོདཔོ་འདི་ལོག་འོང་དེས་ཟེར་ཨིན་མས་པ་ལགས། ཏེ་བྱ་འདི་ལུ་དྲིཝ་ད་ལུ་གླིང་ལས་འོངམ་ཨིན་ཟེར་སླབ་མས་ཟེར་མས། བྱ་ཐང་དཀར་རྒོདཔོ་འདི་གིས། ཏེ་ཁོ་གིས་བྱ་འདི་ལུ་དྲིས་ད་ཡི་ཟེར་མས་པ། ཐང་དཀར་རྒོདཔོ་འདི་ལུ་གླིང་ལུ་ཨ་ནི་སྦེ་གེ་སར་རྒྱལཔོ་ཟེར་མི་འདི་ལོག་སྟེ་གི་སྦེ་དེ་ལས་ཏེ་མ་བྱོན་མས་ག་ཟེར། བྱ་ཁྱོད་ལུ་ཆ་རོགས་ག་དེ་སྦེ་ཡོད་ཟེར་ཨ་ནི་སྦེ་དྲིཝ་ད་ལུ་ཏེ་བྱ་འདི་གིས་སླབ་ཡི་ཟེར་མས། ང་ལུ་ཆ་རོགས་ལེ་ཤ་ཡོད་ཟེར། ཏེ་གེ་སར་རྒྱལཔོ་འདི་མར་གླིང་ལུ་བྱོན་ག་མ་བྱོན་ང་གིས་མི་ཤེས་ཟེར། ཏེ་ང་ཧེ་མ་འཕུར་འོངམ་ཨིན། ཏེ་ངེ་གི་ཆ་རོགས་གཞན་མི་འདི་ཚུ་དེ་ལས་ཏེ་མར་ཤུལ་ཤུལ་བདའ་སྡོད་ཟེར། གླིང་ལུ་གེ་སར་རྒྱལཔོ་འདི་བྱོན་ག་མ་བྱོན་མ་ཤེས། དེ་འབདཝ་ད་ལུ་ད་ཨ་མི་དེ་ལས་ཏེ་གླིང་གི་ས་གོ་འདི་ཚུ་ནང་འདི་ད་ཨ་རྟག་དང་མ་འདྲ་བའི་གི་དེ་ལས་ཏེ་ཁྱིམ་ནང་ན་བཞག་ད་ཡོད་ཀྱི་གང་ད་ཨ་ནི་སྦེ་འདུག་ཟེར་སླབ་པའི་གི་ལོ་རྒྱུས་ཏེ་ཁོ་བྱ་འདི་གིས་ཨ་ནི་སྦེ་སླབ་དེས་ཟེར་སླབ་མས། ད་ཨ་ནི་གི་ལོ་རྒྱུས་འདི་གོ་གོ་ཙམ་ཅིག་གིས་ར་ངེ་གི་སེམས་ཁ་ལུ་ཨའེ་ད་འབདན་ངེ་གི་ནུ་གཅུང་གེ་སར་རྒྱལཔོ་འདི་བྱང་ལས་ལོག་སྟེ་གི་སྦེ་གླིང་ལུ་བྱོན་འོང་ནི་ཨིན་མས་སྨ་རེ་ཟེར་མནོ་བསམ་བཏང་སྦེ་འབད་ཞིནམ་བྱ་ངེ་གི་སེམས་ཁ་ལུ་ཨ་རྟག་དང་མ་འདྲ་བའི་གི་སྐྱིད་ཉམས་ཅིག་ཤར་ཡི་ཟེར། སེམས་སྐྱིད་ཏོང་ཏོ་གི་སྣང་བ་ཅིག་ད་ཨ་ནི་སྦེ་ཤར་ཡི་ཟེར། དེ་ལས་ཨ་ནི་ལས་འགོ་བཙུགས་སྦེ་ང་ལས་འབདན་ཏེ་ངེ་གི་སེམས་འདི་དགའ་ཏོང་ཏོ་སྦེ་སྐྱིད་ཏོང་ཏོ་སྦེ་ད་ཨ་ནི་སྦེ་དེ་ལས་ཏེ་སྡོད་ཅི་ཟེར་མས། ད་ཨ་ནི་སྦེ་སྡོད་སྡོད་པའི་གི་བར་ན་ར་ད་རིས་ང་དེ་ལས་ཕར་ལས་ང་རའི་གི་ཚང་གི་སྦུག་ལས་སྦེ་དེ་ལས་ཏེ་ཚལ་མ་གི་སྦུག་ལས་བལྟཝ་ད་འབད་བ་ཅིན་ང་གིས་ཁྱོད་ཅོག་ར་གཅིགཔ་ཅིག་དེ་ལས་ཨ་ནི་སྦེ་མཐོང་སྟེ་གི་སྦེ་ཏེ་ང་རྨི་ལམ་ཨིནམ་འདྲས་ག་ཅི་ཨིན་ན་ཟེར་མནོ་བསམ་བཏང་སྟེ་གི་སྦེ་ད་ཨ་ནི་སྦེ་དེ་ལས་འབད་འབད་དེ་ལས་ཏེ་ཨ་ནི་ཧོར་གྱི་མི་དམག་ནང་ཤི་མི་གི་བྱ་གི་སྐྱེ་བ་བླངས་སྡོད་མི་ཚུ་བདའ་འོངམ་ཨིན་ཟེར། ད་ཨ་ནི་གི་བར་ན་ཀོ་ལུ་ར་ཏེ་ཁྱོད་ངོ་མ་སྦེ་ཏེ་ཨིན་པས། དང་པ་ར་ང་གིས་ཁྱོད་ཀྱི་ཏེ་རུ་རྨོག་ཁ་གི་དར་ཕྲུག་འདི་དེ་ལས་ཨ་ནི་སྦེ་མཐོང་ཅི་ཟེར། ཏེ་མཐོངམ་ཙམ་ཅིག་གིས་ར་ང་གནམ་མེད་ས་མེད་སེམས་དགའ་བའི་ཤུགས་ཀྱིས་སྦེ་རང་དབང་མེད་པར་ང་ར་གིས་མ་ཚོར་བར་ཁྱོད་ཀྱི་གཞུ་འདི་ཁ་ལུ་ད་ཨ་ནི་སྦེ་ཆགས་ཚར་འདུག་ཟེར། བབས་ཚར་འདུག་ཟེར། ཏེ་དེ་ཅིག་གི་བར་ན་ཀོ་ལུ་ཁྱོད་ཀྱིས་ང་ཨིནམ་མ་ཤེས་པར་རྟ་རྐྱང་པོ་འདི་མེད་པ་ཅིན་ཁྱོད་ཀྱིས་ང་དེ་ལས་ཏེ་མདའ་གཅིག་གི་འོག་ལུ་དུས་ར་བསྒྲལ་ད་ཟེར། ད་ཨ་ནི་གི་སྐབས་ལུ་ང་ཏེ་འཇིགས་སྐྲག་དང་དེ་ལས་ཏེ་འདྲོག་པའི་ཤུགས་ཀྱིས་སྦེ་དོ་རུང་ང་ཐེངས་མ་གཅིག་ཤི་སོ་ཡི་མནོ་ཡི་གི་ཤི་ནི་གི་འཇིགས་སྐྲག་དང་སྡུག་བསྔལ་འདི་བཟོད་གླགས་མེད་པའི་གི་སྡུག་བསྔལ་ཅིག་བཟོད་མ་ཚུགས་པའི་སྡུག་བསྔལ་ཅིག་ངེ་གི་སེམས་ཁ་ལུ་ཨ་ནི་སྦེ་ཤར་ཡི་ཟེར། དོ་རུང་ང་ཤི་སོ་ཡི་སྨ་རེ་ཟེར། དོ་རུང་ང་ཐེངས་མ་གཅིག་མདའ་གི་འོག་ལུ་ཤི་སོ་ཡི་ཟེར་ཤི་གི་སྡུག་བསྔལ་འདི་ངེ་གི་སེམས་ཁ་ལུ་དོ་རུང་ཚར་གཅིག་དེ་ལས་མྱོང་དགོ་ཐོན་ཡི་ཟེར། ཨིན་རུང་ཏེ་ངེ་གི་སེམས་འདི་ལུ་ཁྱོད་དྲན་པའི་གི་སྡུག་བསྔལ། ནུ་གཅུང་ཁྱོད་དྲན་པའི་གི་སྡུག་བསྔལ། ནུ་གཅུང་ཁྱོད་བལྟ་དགོ་མནོ་ཡི་གི་ཨ་ནི་གི་སེམས་ཀྱི་ཤུགས་འདི་གིས་སྦེ་འབད་ཞིནམ་དོ་རུང་ཁྱོད་ཀྱི་སྦོ་ལོགས་ཁ་ལུ་དེ་ལས་ཨ་ནི་སྦེ་འོང་དགོ་མནོ་ས་ཅིག་རུང་ར་ཏེ་མདའ་དང་གཞུ་གི་འཇིགས་སྐྲག་འདི་གིས་སྦེ་ཁྱོད་ཀྱི་སྦོ་ལོགས་ཁར་རྩ་ལས་ར་བཅར་མ་ནུམ་ཟེར། ད་ང་ཏེ་བཟོ་ལྟ་ཨ་ནེམ་ཅིག་ཁར་ལྷོད་ཅི་ཟེར། མནའ་ཟ་ཡི་ར་དེ་ལས་ཏེ་མནའ་འདི་ཚུ་ཤོར། དེ་ལས་དམ་བཅའ་ཞུ་ཡི་ར་དམ་བཅའ་ལས་ཉམས། ཨ་ནི་གི་རྐྱེན་གྱིས་སྦེ་ཏེ་ང་ལས་ལུས་ངན་པ་བྱ་ཡི་ལུས་ད་ཨ་ནི་སྦེ་བླང་དགོཔ་ཐོན་ཅི་ཟེར་མས། ད་ད་རིས་རྗེ་བཙུན་འཇམ་པའི་དབྱངས་ཀྱི་སྤྲུལ་པ་གེ་སར་རྒྱལཔོ་ཁྱོད་འདི་མི་སྦེ་མས་ཟེར་མས། ད་ང་ཕོ་རྒནམ་ང་ཏེ་བྱ་གི་ལུས་སྦེ་ཨ་ནི་སྦེ་ལུས་ཅི་ཟེར་མས། ཏེ་སྤྱང་པོ་འདི་ཏེ་རྟ་སྦེ་ད་ང་བཅས་གསུམ་ཏེ་ད་རེས་ཨ་ནི་བཟུམ་གྱི་དུས་ཚོད་ཅིག་ནང་ལུ་ཏེ་སེམས་འཁྲུལ་མི་འཁྲུལ་ཟེར་གྱི་ལོ་རྒྱུས་ཏེ་བྱ་འདི་གིས་ཨ་ནི་སྦེ་སླབ་ད་ལུ་ད་ཡང་དེ་ལས་ཏེ་གེ་སར་རྒྱལཔོ་ཁྱོད་བཟུམ་ཅིག་གི་ཕོ་རྒནམ་ང་བཟོ་ལྟ་ང་བཟུམ་ཅིག་འབད་ཟེར་སླབ་དོ་བཟུམ་ཅིག་མས། ཏེ་དཔོན་གེ་སར་རྒྱལཔོ་ཁྱོད་ཀྱི་ཞབས་འདྲེན་མས་ཟེར་སླབ་མས། ཏེ་མི་ང་བཟུམ་ཅིག་གིས་ཏེ་དཔོན་གེ་སར་རྒྱལཔོ་ཁྱོད་བཟུམ་ཅིག་གི་ཞབས་འདྲེན་འབད་ད་ཡི་ཟེར་ཨ་ཁ་ཁ་ཟེར་ཨ་ནི་སྦེ་སླབ་སྦེ་སེམས་ཕམ་པའི་གི་རྣམ་འགྱུར་འདི་ཚུ་སྟོན། དེ་ལས་ཏེ་ཁ་ལས་ལོ་རྒྱུས་འདི་ཚུ་ཨ་ནི་སྦེ་སླབ་ད་ལུ་ཏེ་གེ་སར་རྒྱལཔོ་གིས་དེ་སྦེ་གསུངས་ཡི་ཟེར་ཨིན་པས་ལགས། དེ་ལས་ཏེ་གེ་སར་རྒྱལཔོ་གིས་དང་པ་ར་དེ་ལས་ཏེ་རྒྱ་ཚ་ཞལ་དཀར་གྱི་དེ་ལས་ཏེ་སྐྱེཝ་བྱ་འདི་དེ་ལས་ཏེ་ཚུར་ལག་པ་གིས་ཚུར་ལེན་མི་ཤོང་། དེ་ལས་ཏེ་རྒྱ་ཚ་ཞལ་དཀར་གྱི་དེ་ལས་ཏེ་ཕྱག་གིས་སྦེ་དེ་ལས་ཏེ་སྒལ་པ་ལས་མར་བཟུང་། དེ་ལས་ཏེ་བྱ་གི་མཆུ་ཏོ་ཁར་ཁོ་རའི་གི་ཞལ་འདི་ཕར་སྦྱར། དེ་ལས་དོ་རུང་ཕྱག་གིས་སྦེ་བཟུང་མགུ་ཏོ་དང་མགུ་ཏོ་མཐུད། དེ་ལས་ཟ་ཐབས་དང་ཟ་ཐབས་མཐུད། དེ་ལས་ཨ་ནི་སྦེ་ཏེ་བརྩེ་བ་གི་དེ་ལས་ཏེ་རྣམ་འགྱུར་འདི་ཚུ་སྟོན་ཏེ་གི་སྦེ་དགའ་བ་དང་སྐྱོ་བ་ཏེ་ཚད་མེདཔ་ཅིག་བྱུང་། དགའ་ལི་ངུ་ལི་ཐལ། དེ་ནང་ལུ་རྟ་དང་མི་དང་བྱ་དང་དེ་ལས་ཏེ་ག་ར་ཏེ་མིག་ཏོ་ནང་ལས་མར་མིག་ཆུ་འབག་འབག་དང་ཐོན་ཏེ་གི་སྦེ་ད་ཨ་ནི་སྦེ་ལུས་ཅི་ཟེར་ཨིན་པས་ལགས། ཏེ་དེ་གི་སྐབས་ལུ་གེ་སར་རྒྱལཔོ་འདི་ཧེང་སྐལ་ར་སེམས་ཁ་ལུ་གནམ་མེད་ས་མེད་སྐྱོ་བ་དང་འཁྲུལ་སྣང་ཐེབས་ར་ལངས་ཅི་ཟེར་ཨིན་པས་ལགས། ཝའི་ཟེར་ང་འཛམ་བུ་གླིང་གི་སེམས་ཅན་སྐྱོབ་མི་གི་ སྐྱབས་དང་དེ་ལས་ཏེ་དཔུང་གཉེན་མཛད། འཛམ་བུ་གླིང་གི་སེམས་ཅན་གྱི་དོན་དག་ལུ་མགོན་སྐྱབས་མཛད་མི་གི་ཨིན་ཟེར་ཨ་ནི་སྦེ་འོང་མི་གི་མི་འདི་ལུ་འཛམ་བུ་གླིང་གི་སེམས་ཅན་ག་ར་ལུ་ང་གིས་སྐྱབས་འབད་ཚུགས་ནི་ཕར་བཞག། ནང་ཆུང་ཆུང་ང་རའི་གི་ཕོ་རྒནམ་ཅིག་ར་ང་གིས་སྐྱབས་འབད་མ་ཚུགས་པར་ཨ་ནི་སྦེ་ཏེ་ལུས་སོ་ཡི་ཟེར་གེ་སར་རྒྱལཔོ་འདི་དེ་ནང་ལུ་གནམ་མེད་ས་མེད་དེ་ལས་ཏེ་བཤུམ་ཅི་ཟེར་ཨིན་པས་ལགས། ད་ཨ་ནི་གི་སྐབས་ལུ་དེ་ལས་ཏེ་དོ་རུང་དེ་ལས་ཏེ་བྱ་འདི་གིས་སླབ་ཡི་ཟེར་སླབ་མས་ལགས། ད་ཏེ་ཁོང་ར་ལུ་ཧེ་མ་གི་ལོ་རྒྱུས་སླབ་སེམས་འཁྲུལ་མས། ད་ཧེ་མ་ང་བཅས་ཏེ་ང་བཅས་ར་ཨ་ནི་སྦེ་མར་གླིང་དཀར་སྟོད་ལུ་སྟབས་མ་བདེ་བར་སྡོད་པའི་གི་སྐབས་ལུ་འབད་བ་ཅིན་འབདན་ཟེར་སླབ་མས། ང་བཅས་ར་སྤུན་ཆ་ཆ་ཁྱབ་ཟེར་སླབ་མས། དཔོན་གེ་སར་རྒྱལཔོ་ཁྱོད་ཀྱི་རྒྱལཔོ་ཨིན་ཟེར་གསེར་ཁྲི་ཁ་ལུ་བཞུགས། ང་དེ་གི་ཟུར་ཁ་ལུ་སྡོད། དེ་ལས་ང་བཅས་ར་གི་ནུ་གཅུང་དོ་རུང་རོང་ཚ་དམར་ལེབ་ཏེ་ཁོ་གི་ཁྲི་ཡི་རྩ་བ་ལུ་སྡོད་སྦེ་ཏེ་དགའ་བ་དགའ་བའི་གླུ་ལེན་ཟེར་སྐྱིད་པའི་གི་བྲོ་འཁྲབ་ཟེར་ཏེ་ཨ་ནི་བཟུམ་མའི་གི་དུས་ཚོད་འདི་ངེ་གི་སེམས་ཁ་ལུ་ཏེ་ལྷང་ལྷང་སྦེ་ཏེ་གསལ་ཏོག་ཏོ་སྦེ་དེ་ལས་ཏེ་ཤརཝ་ཨིན་པས་ཟེར། ཏེ་འདི་ར་མ་ཚད་ཁྱོད་བྱང་ལུ་འགྱོ་བའི་སྐབས་ལུ་ང་ཁྱོད་སྐྱེལ་བར་འགྱོ། ཁྱོད་ཀྱི་ཞབས་སྐྱེལ་སྦེ་འགྱོ། དེ་ལས་དེ་གི་སྐབས་ལུ་ཏེ་ང་ཡང་དཔའ་བོ་རྒྱ་ཚ་ཞལ་དཀར་ཏེ་ང་ཡང་གནམ་མེད་ས་མེད་ང་ར་ལུ་རང་དབང་དེ་ལས་ག་ཅི་ར་འབད་རུང་འབད་ཚུགས་པའི་ངེ་གི་མགུ་ཏོ་ཁ་ལུ་ཏེ་དབུ་གི་དར་ཤུལ་འདི་ཚུ་གཅིག་སྒྲ་དང་བཅས་པ་ཡོད་པའི་གི་མནོ་བསམ་བཏང་། ཏེ་དེ་ལས་ཏེ་ཨ་ནི་སྦེ་མནོ་བསམ་བཏང་མི་མས་ཟེར་སླབ་མས། དེ་ཚུ་སེམས་ཁར་དྲན་སྦེ་ཏེ་ངེ་གི་སེམས་ཁ་ལུ་ཨ་རྟག་ར་ཁྱོད་བྱང་ལས་བདུད་ཀླུ་བཙན་འདི་མར་བཏུལ་བཞག་སྦེ་འབད་ཞིནམ་ལོག་འོང་བྱོནམ་ད་ལུ་དེ་ལས་ཏེ་ངེ་གི་ཁ་ཐུག་ལས་ཇ་དང་ཆང་གི་བསུ་བ་གསེར་སྦྲང་འདི་ཚུ་མ་བཏུབ་བཏུབ་སྦེ་ད་ཨ་ནི་བཟུམ་སྦེ་འབད་ནི་གི་རེ་བ་འདི་ངེ་གི་སེམས་ཁར་བཅང་བཅང་ས་ར་ད་ཨ་ནི་སྦེ་སྡོད་ཅི་ཟེར་ཨིན་མས། ད་དེ་དེ་ལས་ཏེ་མནོ་བསམ་བཏང་ནི་ཅིག་ར་ཨིན་མས། ད་ནི་ང་བྱ་ཨ་ནེམ་ཅིག་གི་ཏེ་ལུས་ལུ་ལེན་ཏེ་གི་སྦེ་ཁྱོད་བྱང་བདུད་ཀླུ་བཙན་འདི་བཏུལ་ཏེ་གི་སྦེ་ཨ་ནི་སྦེ་བྱོན་རུང་ད་རིས་ང་གིས་ཁྱོད་ལུ་བསུ་བ་གསེར་སྦྲང་འདི་ཕར་བཞག། ཇ་དང་ཆང་གི་དེམ་ཅིག་ར་སྣ་ལེན་ཅིག་ར་སྣ་འདྲེན་ཅིག་ར་དེ་ལས་འབད་ནི་གི་རང་དབང་མེད་པར་ཏེ་ང་སེམས་འཁྲུལ་མི་འཁྲུལ་ཟེར་ག་ནི་འབད་ནི་མིན་འདུག་ཟེར་ཨ་ནི་སྦེ་མནོ་བསམ་བཏང་མི་ག་ནི་འབད་ནི་གི་རང་དབང་མིན་འདུག་ཟེར། དེ་ལས་ངེ་གི་རེ་བ་ཅིག་ཕུང་ཐོད་ཟེར་མི་ཕུང་འདྲེ་ཨ་ནི་གུར་དཀར་རྒྱལཔོ་འདི་དང་ཁྲོ་ཐུང་གཉིསཔོ་འདི་ཨ་ནི་ཁོང་གཉིས་ཁ་སྡོམ་ཞིན་ན་སྦེ་དཔོན་གུར་དཀར་རྒྱལཔོ་འདི་དང་ཨ་ཁུ་ཁྲོ་ཐུང་གཉིསཔོ་འདི་ཨ་ནི་སྦེ་ཁོང་གཉིས་ཁ་སྡོམ་སྟེ་གི་སྦེ་དེ་ལས་ཏེ་ཧོར་ང་བཅས་གླིང་གི་རྒྱལ་ཁབ་འདི་ཏེ་ལྟ་བཏུབ་ར་མེདཔ་སྦེ་ཏེ་བཟོ་ཚར་ཡི་ཟེར། ད་ཨ་ནི་གི་སྐབས་ལུ་ངེ་གི་རེ་བ་ལུ་རྒྱ་ཚ་ཞལ་དཀར་ང་ཨ་ཙི་ཚེ་རིང་སྡོད་པ་ཅིན་གུར་དཀར་རྒྱལཔོ་འདི་ངེ་གི་ལག་པ་ལུ་ཚུད་མ་ཚུགས་ཟེར་ཅི་རུང་ར་ང་ཁོ་རའི་གི་ཨ་ནི་ཕོ་བྲང་ཡར་རྩེ་དཀར་ཆེན་ཟེར་སླབ་མས་པ་སྨོ། ཨ་ནི་གི་སྒོ་ཁ་ཚུན་ཚོད་ནང་འཁོད་ལུ་ར་ཁོ་ཡིབ་བཏང་སྟེ་གི་སྦེ་ཁོ་བདའ་བཏང་སྟེ་གི་སྦེ་འབད་ནི་གི་རང་དབང་ཅིག་མནོ་བསམ་ཅིག་བཏང་བཏངམ་ཨིན་ཟེར། ཁོ་བསད་མ་ཚུགས་ཟེར་ཅི་རུང་ར་ཁོ་ཨ་ནི་ནང་ཁོ་རའི་གི་ཕོ་བྲང་གི་སྒོ་ཁ་ཚུན་ཚོད་ནང་འཁོད་ལུ་བདའ་བསྐྱལ་ཚུགསཔ་བཟུམ་ཅིག་འབད་བ་ཅིན་ང་རྒྱ་ཚ་ཞལ་དཀར་གྱི་རེ་བ་འདི་དེ་ནི་རྫོགས་ཏེ་གི་སྦེ་དམག་འདི་ཐེངས་མ་ཅིག་ད་ཨ་ནེམ་ཅིག་སྦེ་རྒྱུན་བཅད་དེ་གི་སྦེ་ཏེ་བཞག་ནི་གི་མནོ་བསམ་བཏང་ད་ཨ་ནི་སྦེ་འབདཝ་ཨིན་ཟེར། ད་ཨ་ནི་སྦེ་སླབ་ད་ལུ་ཏེ་རྒྱ་ཚ་ཞལ་དཀར་གྱི་རེ་བ་ཆེ་ཤོས་འདི་ར་ཨ་ནི་ཨིན་ཟེར་སླབ་ད་ལུ་ཏེ་གེ་སར་རྒྱལཔོ་གིས་གསུངས་ཡི་ཟེར་མས། ཕོ་རྒནམ་ཁྱོད་ཏེ་བློ་གིས་སྐྱེ་མི་དགོ་ཟེར། ད་ཁྱོད་ར་སྟབས་ལེགས་སྟེས་དབང་ཅིག་གིས་སྦེ་ད་ཨ་ནི་སྦེ་དམག་ནང་དེ་ལས་ཏེ་གཤགས་ཏེ་གི་སྦེ་དེ་ལས་ཏེ་བྱ་གི་ལུས་བླངས་ཏེ་གི་སྦེ་ཨ་ནི་སྦེ་སྡོད་དགོཔ་མ་གཏོགས་ཅིག་ལུ་ཁྱོད་ཁྱོད་རའི་གི་ཁ་ཐུག་ལས་ཁྱོད་ར་གིས་འབད་དགོ་མི་གི་ཁྱོད་ར་གིས་མཛད་དགོ་མི་གི་ཕྱག་ལཱ་འདི་ལུ་ཁྱོད་ཀྱིས་འཐུས་ཆུང་ཀུ་ཅིག་ར་མ་ཤོར་ཟེར། ཁྱོད་ཀྱི་མནོ་བསམ་འདི་ནུ་གཅུང་གེ་སར་རྒྱལཔོ་ང་དང་གླིང་དཀར་སྟོད་ཀྱི་རྒྱལ་སྲིད་འདི་ལུ་མནོ་བསམ་བཏང་ཞིན་ན་སྦེ་ཁྱོད་ཀྱིས་འབད་ས་ཅིག་ད་ཨ་ནི་གཉིས་ཀྱི་དོན་དག་ལུ་འབདཝ་ཨིན་པས། ཏེ་དེ་ལས་ལྷག་པའི་གི་བྱ་བ་ག་ཅི་ཡང་མེད། ཁྱོད་བློ་གིས་སྐྱོ་མི་དགོ་ཟེར། ཁྱོད་ཕོ་རྒནམ་ཁྱོད་ཀྱི་སེམས་ཁ་ལུ་སྡུག་བསྔལ་མྱོང་མི་དགོ་སྨ་རེ་ཟེར། ཁྱོད་ཀྱིས་མནོ་བསམ་བཏང་མི་གི་བྱ་བ་འདི་ང་གིས་སྒྲུབ་ཚུགསཔ་སྦེ་ར་དེ་ལས་ཏེ་སྒྲུབ་ནི་ཨིན་ཟེར་གེ་སར་རྒྱལཔོ་འདི་གིས་ཨ་ནི་སྦེ་གསུངས་ཡི་ཟེར་ཨིན་པས་ལགས། ཁྱོད་ཀྱིས་མནོ་བསམ་བཏང་དོ་བཟུམ་སྦེ་ར་ངེ་གི་ཁ་ཐུག་ལས་འབད་རུང་ང་ཡང་དེ་སྦེ་ཨིན་ཟེར་སླབ་མས། ཕོ་རྒནམ་ཁྱོད་ཨ་ནི་སྦེ་ངོ་མ་སྦེ་སྡོད་ནི་ཡོད་པ་ཅིན་ཏེ་ཕོ་བྲང་ནང་གི་དེ་ལས་ཏེ་ལྷ་རྫོང་ནང་གི་བཅུད་ཨིན་ཟེར་སླབ་མས། ཏེ་དབུ་ནག་བོད་ཀྱི་སྨོན་ལམ་བཏབ་ས་རེ་བ་བསྐྱེད་ས་ང་ག་ཏེ་འགྱོ་ས་ཅི་རུང་ར་བློ་བདེ་བག་ཕབ་སྦེ་ང་ག་ཏེ་ལས་ཕར་བྱེས་བྱེས་པ་འགྱོ་རུང་འགྱོ་གུ་ཏེ་ལས་ཕར་འགྱོ་རུང་འགྱོ་མར་རྒྱལ་ས་འདི་ནང་ལུ་ང་བ་ལྷག་པའི་གི་ང་རའི་གི་ཕོ་རྒནམ་འདི་བཞུགས་ཡོད་ཟེར། ཁོ་གིས་འབད་ཚུགས་ཁོ་གིས་བཅའ་ཚུགས་ཟེར་ཨ་ནི་སེམས་བློ་བདེ་བག་ཕབ་སྦེ་ཏེ་ང་ཡང་ཨ་ནི་སྦེ་སྡོདཔ་ཨིན་ཟེར། ད་ད་ནི་ཁྱོད་ཨ་ནེམ་ཅིག་ཁར་ལྷོད་སོང་ལོ་ཟེར། ཏེ་ཨ་ནི་སྦེ་གསུངམ་མས། གཞན་ངེ་གི་སེམས་འདི་ག་ཏེ་ར་འབད་རུང་བློ་གཏད་ས་འདི་ཁྱོད་ལུ་ཨིན་ཟེར། ད་ཁྱོད་ཨ་ནི་བཟུམ་གྱི་བཟོ་ལྟ་ད་ ཏེ་བྱ་གི་ལུས་ཅིག་ལུ་འགྱུར་སོ་ལོ་ཟེར་འབད་ཞིནམ་དོ་རུང་གེ་སར་རྒྱལཔོ་འདི་ཏེ་དེ་ལས་ཏེ་ཤུམ་ཅན་འདི་ཚུ་དམར་ཚད་ཚད་ཐལ་སྦེ་ད་ཨ་ནི་བྱ་འདི་ལུ་ཏེ་ནཱ་དེ་སྦེ་གཟིགས་སྦེ་ད་ཨ་ནི་སྦེ་དེ་ལས་མིག་ཏོ་ཡང་ཆམ་ནི་མེད་པར་སྦེ་གནམ་མེད་ས་མེད་ཤུམ་ཡི། ད་དེ་ལས་ཏེ་བྱ་འདི་གིས་དེ་ལས་ཏེ་གནམ་མེད་ས་མེད་སེམས་འཁྲུལ་རྣམ་འགྱུར་འདི་ཚུ་སྟོན། མིག་ཏོ་ནང་ལས་མར་མིག་ཆུ་འདི་ཚུ་ཏེ་འབག་འབག་དང་ཐོན་སྦེ་ད་ཨ་ནི་སྦེ་འབད་ཞིནམ་ད་ང་བཅས་གླིང་ལུ་དགྲ་མང་ར་མང་མས་སྨ་རེ་ཟེར། ད་གླིང་ལུ་དགྲ་མང་ར་མང་མི་འདི་གིས་ཏེ་ང་བཅས་སྤུན་ཆ་ཆ་ཁྱབ་སྦེ་ད་ཨ་ནི་སྦེ་གཅིག་ཁར་ལུ་དགའ་ཏོག་ཏོ་སྦེ་སྡོད་ནི་གི་དུས་ཚོད་མིན་འདུག་ཟེར། ད་ང་བཅས་ར་གཉིས་ཏེ་དེ་སྦེ་ལོ་རྒྱུས་སླབ་སྟེ་གི་སྦེ་སེམས་སྐྱོ་ཡི་གི་གཞི་ར་ཨིན་པས་ཟེར། ད་དེ་ཚུ་ལོ་རྒྱུས་སླབ་དགོཔ་མིན་འདུག་ཟེར། ད་ང་ལུ་ད་གནས་ཚུལ་ཅིག་ཁྱོད་བྱང་ལུ་བྱོན་མི་གི་ལོ་རྒྱུས་ཡ་མཚན་ཆེ་ཏོག་ཏོ་ཅིག་ཡ་མཚན་ཆེ་ཡི་གི་བྱང་ལུ་བྱོན་མི་གི་ལོ་རྒྱུས། དེ་ལས་བདུད་ཀླུ་བཙན་འདི་ལུ་ཐོས་དང་སྤྲོད་དེ་གི་སྦེ་བདུད་ཀླུ་བཙན་འདི་བསྒྲལ་ཡི་གི་བསྒྲལ་ལུགས། དེ་ལས་ཁྱོད་བྱང་ལུ་ཏེ་ཚུན་ཚོད་ཡུན་རིངམོ་སྦེ་ག་དེ་སྦེ་འགོར་སོཔ་སྨོ་ཟེར། ད་ཨ་ནི་ལུ་བྱང་ལུ་ཡུན་རིངམོ་སྦེ་འགོར་ཡི་གི་རྐྱེན་ག་ཅི་ལས་བརྟེན་ཏེ་གི་སྨོ་ཟེར། ཨ་ནི་གི་ལོ་རྒྱུས་འདི་ཚུ་ང་གནམ་མེད་ས་མེད་ཉན་དགོ་མནོ་སྟེ་ར་ཡོད་ཟེར། ད་ཨ་ནི་གི་གནས་ཚུལ་ཅིག་ཏེ་ཁྱོད་ཀྱིས་ང་ལུ་ཆ་ཚང་སྦེ་དེ་ལས་བཤད་ད་ཟེར། ད་ཨ་ནི་སྦེ་གསུངམ་ད་ལུ་ད་དེ་ལས་ཏེ་དཔོན་གེ་སར་རྒྱལཔོ་འདི་གིས་ཡ་ཡ་ཟེར། འོ་དེ་སྦེ་འབད་བ་ཅིན་ཏེ་ཕོ་རྒནམ་རྒྱ་ཚ་ཞལ་དཀར་ཁྱོད་ཏེ་ངེ་གི་ལོ་རྒྱུས་དང་འདི་ཚུ་ཁྱོད་ཀྱིས་ཉན་དགོ་མནོ་བ་ཅིན་ཏེ་ང་ཏེ་བདུད་ཀླུ་བཙན་བཏུལ་ཡི་གི་བཏུལ་ལུགས་བྱང་ལུ་བྱོན་མི་གི་བྱོན་ལུགས་ཡུན་རིངམོ་སྦེ་བྱང་ལུ་འགོར་ཡི་འགོར་ལུགས་འདི་ཚུ་ད་ཨ་ནི་སྦེ་ཨིན་ཟེར་སྦེ་ཞུ་ནི། ད་དེ་ལས་ཏེ་དཔོན་གེ་སར་རྒྱལཔོ་འདི་གིས་ཏེ་གླུ་ཅིག་བཏང་ཡི་ཟེར་ཨིན་པས་ལགས། ལགས་སོ་ལགས། ནཱ་བཞག་གེ་ལགས། འཕྲོ་མཐུད་ནངས་པ་ལུ་ཞུ་གེ།